རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསོད་ནམས་ཚེ་རིང་གི་སྐུ་གཟུགས་བཟང་པོ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་རིས་ཀྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་དང་གཅིག་ཁར་ལུ་དང་པ་ར་ད་ལྟོ་གནས་ཚུལ་རྒྱང་བསྒྲགས་ཞུ་གེ། འཕྲོ་མཐུད་དེ་གི་སྦེ་གཞན་མི་ལས་རིམ་འདི་ཚུ་གཟིགས་སོང་ཟེར་ཞུ་ནི། དང་པ་ར་གནས་ཚུལ་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་དབྱར་རྩྭ་དགུན་འབུབ་འཐུ་ནི་གི་དུས་ཚོད་འདི་རན་དོ་ཡོད་མི་དང་བསྟུན་དུས་ཚོད་མ་རན་པའི་ཧེ་མ་ལས་འཐུ་ནི་དང་འབུབ་ཡོད་སའི་གི་ས་ཁོངས་ཚུ་ནང་ལུ་ཁྲིམས་འགལ་གྱི་སྒོ་ལས་འཛུལ་དོ་ཡོད་མི་གི་ཐད་ཁར་བློན་ཆེན་གྱིས་ཚ་གྱང་ཚུ་གསུངས་ནུག། དེ་ཡང་བློན་ཆེན་གྱིས་གསུངས་མི་ནང་ལུ་དུས་ཚོད་མ་རན་པའི་ཧེ་མ་ལས་འཐུ་མི་དང་ས་ཁོངས་ཚུ་ནང་ལུ་ཧམ་འཛུལ་འབད་མི་དེ་ལས་མི་སེར་ཚུ་གི་བར་ན་ལུ་སྟབས་མ་བདེཝ་ཐོན་མི་གི་སྐོར་ལས་སྙན་ཞུ་ཚུ་ལྷོདཔ་མས་ཟེར་ཨིན་མས། ད་ལྟོ་ཚུན་ཚོད་དེ་བཟུམ་གྱི་བྱ་ངན་འབད་མི་ཚུ་ལུ་ཉེས་བྱ་ག་ནི་ཡང་མི་བཀལ་དོ་ཡོད་རུང་བློན་ཆེན་གྱིས་འབད་བ་ཅིན་ཏེ་ད་ལས་ཕར་ཡངས་ཆག་མེད་པར་ཁྲིམས་དང་འཁྲིལ་ཏེ་ར་དང་ལེན་འབད་འོང་ཟེར་ཨིན་མས། བློན་ཆེན་གྱིས་རྫོང་བདག་དང་རྒཔོ་འདི་ཚུ་ལུ་འབུབ་འཐུ་ནིའི་ཐད་ཁར་ལྟ་རྟོག་དང་འགན་འཁྲི་འབག་དགོཔ་སྦེ་ལམ་སྟོན་གནང་ནུག། དེ་ཡང་མི་སྡེའི་འགོ་ཁྲིདཔ་ཚུ་གིས་སྦེ་འབུབ་འཐུ་བར་འགྱོ་མི་དང་འགྱོ་ནི་སྦེ་ཡོད་མི་ཁྱིམ་གུང་པ་འདི་ཚུ་གིས་ཐོ་ཅིག་གྲ་སྒྲིག་འབད་དགོཔ་སྦེ་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་མི་སྡེའི་འགོ་ཁྲིདཔ་ཚུ་གིས་བྱིན་མི་ཐོ་དང་འཁྲིལ་ཏེ་བདེན་དཔྱད་ཚུ་ཡང་འབད་འོང་ཟེར་ཨིནམ་ད་གལ་སྲིད་ཐོ་འདི་དང་མ་མཐུན་པའི་གནད་དོན་རེ་བྱུང་པ་ཅིན་ཁྲིམས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། དབྱར་རྩྭ་དགུན་འབུབ་ཀྱི་འགྱོཝ་ད་གི་ག་དེ་སྦེ་འགྱོ་ཆོགཔ་ཨིན་ན་བཅའ་ཁྲིམས་ཡོད། ད་དང་པ་ར་ཨ་ནི་ང་བཅས་ཀྱིས་གོ་བརྡ་སྤེལ་ནི། འབྲེལ་བ་ཡོད་པའི་རྒེད་འོག་ཆ་མཉམ་ནང་ཏེ་འཛོམས་འདུ་བཀུག་སྟེ་གི་སྦེ་གོ་བ་རྒྱས་ཤིང་རྒྱས་སྦེ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཉེས་ཁྲིམས་ག་ཅི་ཕོགཔ་ཨིན་ན་ག་དེ་སྦེ་ཕོགཔ་ཨིན་ན་ཨ་ནི་ཚུ་ག་ར་གོ་བརྡ་ལེགས་ཤོམ་སྦེ་ར་སྤྲོད་དགོ་པས་ཟེར་ཞུ་ནི། ད་རུང་མི་སྡེ་གི་ཁ་ཐུག་ལས་འབད་རུང་ལྟ་རྟོག་འབད་དགོཔ་དང་མི་སེར་ཚུ་གིས་གལ་སྲིད་ཧམ་འཛུལ་འབད་བའི་བྱ་ངན་རེ་མཐོང་པ་ཅིན་ཁྲིམས་སྲུང་གི་བདེན་དཔྱད་དང་དང་ལེན་འབད་ནིའི་དོན་ལུ་ཐོ་བཀོད་དང་སྙན་ཞུ་ཚུ་འབད་དགོཔ་སྦེ་སླབ་སྟེ་འདུག། ཏེ་བྱ་ངན་འདི་ཚུའི་ཐད་ཁར་སྙན་ཞུ་འབད་མི་ཚུ་ལུ་དགའ་ཚོར་དང་གསོལ་རས་ཚུ་ཡང་བྱིན་ནི་སྦེ་འདུག། དེ་དང་གཅིག་ཁར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་ཡང་ལྟ་རྟོག་ཡར་དྲག་བཏང་ནི་གི་དོན་ལས་ས་གནས་ཁག་ལས་ཕར་པར་ཆས་སི་སི་ཊི་བི་ཚུ་བཙུགས་དགོཔ་སྦེ་བཀོད་རྒྱ་གནང་སྟེ་འདུག། ཏེ་དབྱར་རྩྭ་དགུན་འབུབ་འཐུ་ནི་འདི་སྤྱི་ཟླ་ལྔ་པའི་ནང་ལས་འགོ་བཙུགས་ཏེ་ཟླཝ་གཅིག་དེ་ཅིག་གི་རིང་འཐུ་དོ་ཡོདཔ་ཨིན་མས། དེ་མ་ཚད་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་དུས་ཚོད་ཨ་ནེམ་ཅིག་ཁར་འགྲོ་འགྲུལ་གྱི་དུས་ཡུན་མ་བརྩི་བར་རང་སོའི་ས་གོ་ནང་འབུབ་འཐུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ནང་སྲིད་བློན་པོ་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་འཛུགས་བཀལ་མི་གི་རྩོད་གཞི་འདི་ཆ་མེད་བཏང་སྟེ་འབད་འདུག། དེ་ཡང་ཡིག་ཚང་འདི་གིས་བཀོད་མི་ནང་ལུ་གནད་དོན་འདི་ཕྱི་ཚུལ་ཅིག་སྦེ་སྙན་ཞུ་འབད་མི་དང་གསོ་བའི་གི་བརྟག་དཔྱད་ཚུ་དུས་ཚོད་ཁར་ལུ་འབད་དེ་མིན་འདུག་ཟེར་ཨིན་མས། གནད་དོན་འདི་ཡང་ན་ཧིང་ལོ་མཇུག་དུས་ཁམས་ཅིག་ཁར་ལུ་ཨམ་སྲུ་ཅིག་གིས་ནང་སྲིད་བློན་པོ་ལུ་དབང་བཙོང་འདོད་སྤྱོད་འབད་ཡོད་པའི་གི་སྐོར་ལས་རྩོད་གཞི་བཙུགས་པའི་གི་སྐབས་ཐོན་ནུག། དེ་གི་ཤུལ་ལས་གནད་དོན་འདི་མི་སྡེ་བརྡ་བརྒྱུད་ཚུ་བརྩིས་ཏེ་སྦེ་དར་ཁྱབ་སྦོམ་སྦེ་ར་སོང་ནུག། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་གཞི་འདི་སྤྱི་ཟླ་དང་པའི་ནང་ཁྲིམས་སྲུང་འགག་སྡེ་ལས་ཐོབ་པའི་ཤུལ་མ་ཉིནམ་18ཀྱི་རྒྱབ་ལས་ཆ་མེད་བཏང་ནུག་ཟེར་ཨིན་མས། དེ་དང་གཅིག་ཁར་གསོ་བའི་བརྟག་དཔྱད་ཚུ་དུས་ཚོད་ཁར་འབད་དེ་མེདཔ་ལས་རྩོད་གཞི་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ནུག་ཟེར་བཤད་ཅི། དེ་ཡང་ཉོག་བཤད་འདི་བྱ་ངན་བྱུང་སྟེ་ལོ་ལྷགཔ་ཅིག་གི་རྒྱབ་ལས་རྐྱངམ་ཅིག་བཀོད་དེ་ཡོདཔ་སྦེ་ཨིན་མས། དེ་མ་ཚད་རྩ་ཕན་གཉིས་ཀྱི་བར་ན་དགའ་མཐུན་གྱི་འབྲེལ་བ་ཡང་འདུག་ཟེར་ཨིན་མས། ཏེ་རྩོད་གཞི་འདི་ཡང་སྐྱེས་ལོ་40་ནང་འབད་མི་ཨམ་སྲུ་ཅིག་གིས་ཁྲིམས་སྲུང་འགག་སྡེ་ལུ་ནང་སྲིད་བློན་པོ་གི་ཨམ་གྱིས་ངག་ཐོག་གི་གནོད་འཚེ་འབད་ཡོདཔ་སྦེ་ཉོག་བཤད་བཀོད་པའི་ཤུལ་ལུ་ཐོན་ནུག་ཟེར་ཨིན་མས། དེ་ཡང་ཨམ་སྲུ་འདི་གིས་འབད་བ་ཅིན་མོ་ལུ་དེ་སྦེ་གནོད་འཚེ་འབད་མི་འདི་ཡང་མོ་དང་བློན་པོ་གི་བར་ན་དགའ་མཐུན་གྱི་འབྲེལ་བ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། གནས་ཚུལ་འབྱུང་ཁུངས་དང་འཁྲིལཝ་ད་བློན་པོ་གི་ཨམ་གྱིས་དེ་སྦེ་གནོད་འཚེ་འབད་མི་འདི་མོ་གིས་རྨགཔ་འབདཝ་ལས་བདེན་པ་ཡོདཔ་མ་ཚད་གྲུབ་འབྲས་ཚུ་ཡོད་མི་ལུ་གཞི་བཞག་སྟེ་རྩོད་གཞི་འདི་ཆ་མེད་བཏང་ནུག་ཟེར་ཨིན་མས། དེ་གི་ཤུལ་ལས་ཨམ་སྲུ་འདི་གིས་རྩོད་གཞི་འདི་ཕྱིར་བཏོན་འབད་ནུག། ཨིན་རུང་མོ་གིས་ཟླཝ་གཅིག་གི་རྒྱབ་ལས་ནང་སྲིད་བློན་པོ་གིས་མོ་ལུ་དབང་བཙོང་འདོད་སྤྱོད་འབད་ཡོདཔ་སྦེ་ཉོག་བཤད་སོ་སོ་ཅིག་བཀོད་ནུག། ཏེ་འབྲུག་རྒྱང་བསྒྲགས་ཀྱིས་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་སྦེ་ཧ་གོ་ཡོདཔ་ཨིན། དེ་ཡང་ཨམ་སྲུ་འདི་གིས་ཁྲིམས་སྲུང་འགག་སྡེ་འདི་ནང་སྲིད་ལྷན་ཁག་གི་འོག་ལུ་འབདཝ་ལས་ཞིབ་དཔྱད་ཀྱི་བྱ་རིམ་ནང་ཐོ་ཕོག་ནི་མས་ཟེར་བའི་ཚ་གྱང་ཚུ་བཤད་པའི་ཤུལ་ལུ་ཨིན་མས། མོང་སྒར་དང་ཀུ་རི་ཟམ་པ་གི་བར་ན་ལུ་ས་གནས་ཁང་ལ་ཟི་ལུ་ཏེ་ད་རེས་སྣུམ་འཁོར་ཅིག་འབོག་རིལ་བའི་རྐྱེན་ངན་ནང་ལུ་བཀྲ་ཤིས་སྒང་ལས་སྐྱེས་ལོ་36ལང་མི་བླམ་ཅིག་ལུ་འཆི་རྐྱེན་བྱུང་ནུག། བླམ་འདི་མོང་སྒར་གྱི་དགེ་འདུན་སློབ་གྲྭ་ཅིག་ནང་ལུ་དབུ་འཛིན་སྦེ་ཕྱག་ཞུ་མི་ཅིག་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་འདི་བྱུང་བའི་གི་སྐབས་སྣུམ་འཁོར་འདི་མོང་སྒར་ལས་རྒྱལ་པོའི་ཤིང་ཁ་ཐུག་འགྱོ་བའི་གི་སྒང་ཨིན་མས་ཟེར་བཤད་ཅི། སྣུམ་འཁོར་འདི་ནང་ལུ་འགྲུལ་པ་ཅིག་ཡོད་མི་འདི་རྨ་སྐྱོན་དུམ་གྲ་རེ་བྱུང་སྟེ་ཡོདཔ་ལས་རྒྱལ་པོའི་ཤིང་སྨན་ཁང་ནང་ལུ་སྨན་བཅོས་འབད་བའི་སྒང་ར་ཡོདཔ་ཨིན་མས། ཐུག་རྐྱེན་འདི་ཡང་དེད་གཡོགཔ་འདི་གིས་སྣུམ་འཁོར་འདི་ཚད་འཛིན་འབད་མ་ཚུགས་པའི་གི་ཤུལ་མ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། འབྲུག་པའི་མདའ་རྩེད་སྡེ་ཚན་གྱིས་ད་རེས་ཏེ་འགོ་དང་པ་རྒྱལ་སྤྱིའི་གནས་ཚད་ཁར་ལུ་མཐའ་དཔྱད་འགྲན་བསྡུར་འོང་མི་གི་ནང་ལུ་ལྷོད་ནུག། ད་རེས་སྡེ་ཚན་འདི་གིས་བེང་ཀོག་ལུ་འགོ་འདྲེན་འཐབ་པའི་སྒང་ཡོད་མི་སྤྱི་ལོ་2026ལོའི་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་གི་འགྲན་བསྡུར་ནང་ལུ་དོ་འགྲན་འབད་བའི་སྒང་ར་འདུག། ཕོ་སྐྱེས་ཀོམ་པའུནཌ་ཨེ་ཁ་ནང་འབྲུག་པའི་སྡེ་ཚན་གྱིས་ཀོ་ཊར་ཕའི་ནཱལ་ནང་ཀ་ཛ་ཀི་སི་ཐན་ལས་རྒྱལ་བའི་ཤུལ་མ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནུག། ཨིན་རུང་སྡེ་ཚན་འདི་མཐའ་དཔྱད་འགྲན་བསྡུར་འོག་མའི་ནང་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་ལིག་གི་རྟགས་མའི་དོན་ལུ་དོ་འགྲན་འབད་བའི་སྐབས་འབྲུག་པའི་སྡེ་ཚན་འདི་རྒྱ་གར་ལས་ཕམ་པའི་ཤུལ་མ་ཨང་བཞི་པ་ཐོན་ནུག། ང་བཅས་ཊིམ་གྱི་སྡེ་ཚན་གྱི་སེ་མི་ཕའི་ནཱལ་ལྷོད་ལྷོདཔ་དེ་ལས་བྲོན་ཛི་མེ་ཌལ་གྱི་ཕའིཊ་རྐྱབ་སྦེ་གནམ་མེད་ས་མེད་དཔའ་ཉམས་བྱུང་ཡི་ཟེར་ཞུ་དོ་ལགས། ཏེ་དེ་ལུ་སེམས་ཤུགས་དང་བློ་སྟོབས་སྦོམ་སྦེ་ར་བྱུང་བ་གིས་མ་ཚད་ཏེ་ཤུལ་མ་ཡང་ང་བཅས་ཀྱིས་ནི་བ་དྲག་སྦེ་འབད་ཚུགས་པས་ཟེར་བའི་གི་དཔའ་ཉམས་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་དེ་ལས་ང་བཅས་ཨིན་ཌི་བི་ཇུ་ཝལ་ཨེ་ལི་མི་ནེ་ཤཱན་རའུནཌ་ནང་འབད་དེ་འབད་རུང་ལགས། ཏེ་དེ་བ་དྲག་སྦེ་འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། དེ་ལས་ཕོ་སྐྱེས་རི་ཀརབ་ཀྱི་ཨེ་ཁ་ནང་འབྲུག་པའི་སྡེ་ཚན་འདི་མོང་གོ་ལི་ཡ་ལས་ཕམ་སོཔ་ཨིན་མས། ཀོ་ལི་ཕི་ཀེ་ཤཱན་ནང་ཙི་ཙི་འགྱོ་མ་བཏུབ་ལགས། ང་ར་མནོ་དོ་བཟུམ་ཅིག་དེ་ལས་ཨིན་ཌི་བི་ཇུ་ཝལ་དང་ཊིམ་ནང་འདི་ང་ར་མནོ་མི་འདི་ར་རྐྱབ་ཚུགསཔ་ཅིག་ཟེར་ཞུ་ནི། དེ་ནང་ལས་ད་ལོག་སྟེ་ཨ་ཧེ་འདི་ཨིམ་པུརུབ་མེནཊ་འདི་ཨ་ཙི་ཊེ་ནིང་མངམ་སྦེ་ཅིག་འདི་ཊེ་ནིང་གི་ར་མེན་ཊེ་ནིང་ནང་ཨ་ཙི་མངམ་སྦེ་འོང་ཟེར་ཞུ་དོ། ཏེ་སྔོ་ལྗང་གི་ཨེ་ཁ་ནང་སྐལ་བཟང་ནོར་བུ་འདི་སིང་ག་པོར་གྱི་རྩེད་འགྲན་པ་དང་རྟ་མགྲིན་རྡོ་རྗེ་འདི་ཐའི་ལེནཌ་གྱི་རྩེད་འགྲན་པ་ལས་ཕམ་སོ་ནུག། དེ་ལས་ཕོ་སྐྱེས་དང་ཨམ་སྲུ་བླ་གཟས་འདི་རྩེད་འགྲན་འབད་མི་ཀོམ་པའུནཌ་གི་ཨེ་ཁ་ནང་ནངས་པ་འབྲུག་པའི་སྡེ་ཚན་གྱིས་སིང་ག་པོར་དང་གཅིག་ཁར་དོ་འགྲན་འབད་ནི་གི་ལས་རིམ་འདུག། ཏེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མི་འགྲན་བསྡུར་འདི་ནང་རྒྱལ་ཁབ་20ནང་ལས་མདའ་རྩེདཔ་200དེ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་6དང་སྐར་མ་25ལས་བཟང་རུང་ཉི་ནག་དང་དབུལ་པོ་ལོ་ཐོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཀླུ་བསང་བཏང་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་འབད་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ས་བཅག་ནི་དེ་ལས་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གཉིས་པའི་གི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་ཚེས་བཅུ་ཕུལ་ནི་ཚུ་ཙམ་ཅིག་མ་གཏོགས་གཤིན་པོའི་གི་ལས་སྣ་ཚུ་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལས་འབད་དོན་འགྲུབ་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་སྤོཝ་ཨིན་མས། ཐིམ་ཕུག་རུ་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། རང་ཟླ་གཉིས་པའི་ཚེས་11ལས་25ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཕྱག་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17776999 དང་1759273 ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གཉིས་པའི་ཚེས་7ལས་9སྤྱི་ཟླ་གསུམ་པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་གླིང་གྲྭ་ཚང་ནང་སྤྱིར་སྟོན་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་འགྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12ཀྱི་གཏོ་བཅོས་རིམ་གྲོ་གནང་ནི་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་ངར་གླུད་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གཉིས་པའི་ཚེས་10སྤྱི་ཟླ་གསུམ་པའི་སྤྱི་ཚེས་28ལུ་ཆུ་ཁ་རྫོང་ཁག་རྒྱབ་ཆུ་རྒེད་འོག་གཡི་རྒྱབ་ཆུ་ལས་སྦྱིན་བདག་ཨམ་པེ་ཌི་དང་བུ་ཚེ་རིང་རྡོ་རྗེ་གཉིས་ཀྱི་འགོ་འདྲེན་ཐོག་ལས་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ལོ་ལྟར་དུས་ཀྱི་ཚེས་བཅུ་གནང་ནི་ཨིནམ་ལས་ཚེས་10ལུ་གཡི་སྒོའི་ཞི་གཡོགཔ་དང་ཚོང་པ་དེ་ལས་མི་སེར་ཚུ་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ནག་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ནག་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,044 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུ་དང་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝའི་སི་པེར་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322-600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་སྐྱེལ་འདྲེན་ལས་རོགསཔ་གཅིག་དང་དེད་གཡོགཔ་གསུམ་དེ་ལས་བསག་རྫས་ཁང་ལས་རོགསཔ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ http://thegateway.bt/index ནང་ལུ་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་3པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་སྒར་འོང་མི་མི་ངོམ་35ལུ་སྤྱི་ཟླ་4པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུགས་ཚད་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་7785463ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་ དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་བྱུངམ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། པདྨ་དགའ་ཚལ་རྫོང་ཁག་ལས་ཁ་མར་ད་སྣུམ་འཁོར་ནང་ཀི་ལོ་མི་ཊར་13ལྷགཔ་ཅིག་འགྱོཝ་ད་མཁར་རྒེད་འོག་གི་གཡུས་ཚན་མཁར་ངོ་མ་ནང་ལྷོདཔ་ཨིན་མས། ཏེ་ད་རེས་ནངས་པ་མཁར་གྱི་གཡུས་ངོ་མ་བརྩིས་ཏེ་ཁྱིམ་གུང་གྲངས་120ལྷགཔ་ཅིག་གི་མི་སེར་ཚུ་ཡར་དང་མར་འགྲོ་འགྲུལ་འབད་བའི་སྐབས་སྣུམ་འཁོར་ལམ་ལྷོད་དེ་ཡོདཔ་ལས་མཁར་སྨད་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་མཁར་རྒེད་འོག་ནང་གཡུས་ཚན་ཁག་བརྒྱད་ཀྱི་ནང་ཁྱིམ་གུང་གྲངས་430དང་མི་རློབས་འབད་བ་ཅིན་4500ལྷགཔ་ཅིག་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཁག་མ་འདྲཝ་བརྒྱད་ཀྱི་ནང་ལས་གཡུས་ཚན་ལ་ལུ་ས་ཁ་མཐོ་ས་དང་དམའ་ས་སྦེ་ཡོདཔ་ལས་མི་སེར་ཚུ་གིས་ས་གི་མཐོ་དམན་དང་འཁྲིལ་ཏེ་སོ་ནམ་ས་ཞིང་གི་ལཱ་ཚུ་འབདཝ་ཨིན་མས། ཏེ་མཁར་དང་རི་གི་ཡ་འབྱོར་གྱི་ས་གནས་འདི་དམའ་ས་ཨིནམ་ལས་འདི་ཁར་གྱི་མི་སེར་ཚུ་གི་འཚོ་བ་གཙོ་བོ་ར་དངུལ་ཐོག་ཤིང་འབྲས་ཚལ་ལུ་ལུ་ཤུགས་བཏོན་ཏེ་འབད་བའི་ཁར་གེ་ཛ་དང་ཚོད་བསྲེ་གི་རིགས་ཚུ་ཡང་འཛུགས་སྐྱོང་འབད་དེ་སྦེ་རང་མགོ་རང་འདྲོངས་སྡོད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཁྱོད་ག་རི་ཏེ་གུ་ལམ་ཤོར་ནི། ཨ་ནི་ག་ཁྱོད་མ་བཏུབ་བཏུབ་ཨ་ནི། ཐ་ག་ཡི་ཐ་ག་ཡི་རང་ཐ་ག་རི་གི་ཤོར་ནི་ཨ་དེ་ག་ཁྱོད་འཇག་ག་ཏེ་ལག་ལེན་འཐབ་མ་ཧིན་ཅི། ད་རེས་ནངས་པ་འཁོར་ལམ་མཁར་གྱི་གཡུས་ཀྱི་རྩ་བ་ལས་ལྷོད་ཡོད་ནི་འདི་གིས་ང་བཅས་མི་སེར་ཚུ་གིས་ལཱ་རྩ་འགེངས་ཏེ་སྦེ་ཞིང་ལས་ཐོན་པའི་དངུལ་ཐོག་གི་རིགས་དང་གཞན་ག་ནི་ཡང་ཐོན་ཁུངས་ཡོད་དེ་ར་འབད་རུང་ཧེ་མ་བཟུམ་སྦེ་བྱཱ་ལུ་བཙོང་པར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་བཙོང་ཚུགསཔ་ལས་བརྟེན་སྟབས་བདེ་བའི་ཁར་གཞུང་གི་སྐུ་དྲིན་ལས་བརྟེན་ད་རེས་ནངས་པ་སོ་ནམ་གྱི་མཐུན་རྐྱེན་གྲོགས་རམ་ཚུ་ཡང་ག་དེ་དྲག་དྲག་གནང་ནི་འདི་གིས་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨུན་ད་བུ་ག་ཉ་རེ་གི་མི་སེར་རང་ས་ཧ་མ་གོ་གི་བུ་གོ་ནི་ཐུར་གུ་ཐུར་གུ་ཨ་ནི་མིག་ཏུ་གོད་གོད་པ་ཨ་ནི་གནམ་མེད་ས་མེད་ལས་ལེགས་པོ་དེ་བ་གི་ལ་ཨ་ནི་ཞུ་ལི་གི་ལ་ལགས། ང་བཅས་ཡར་རྒྱས་དང་གོང་མ་འབད་ད་ང་བཅས་121ལུ་ང་བཅས་ཨ་ནི་ཅིག་ཕན་ཐོགས་ཕན་བྱུང་ཡི་ཟེར། ཧེ་མ་ད་ད་རེས་འབདཝ་ད་འདི་ད་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཧེ་མ་འདི་ཨ་ཙི་ད་ག་རི་ལ་མེད་པ་ད་གནམ་མེད་ས་མེད་ལཱ་ཁག་སྦེ་ང་བཅས་ག་ཏེ་འབད་རུང་ཁུར་ཆ་འབག་སྟེ་སྐྱེལ་ལ་ཚ་ཚ་ལུ་འབད་རུང་འབག་སྟེ་ཏེ་ད་རེས་ནངས་པ་འདི་ག་རི་ལམ་ནང་འབད་དེ་གནམ་མེད་ས་མེད་ཏེ་ཧེ་མ་དང་ཕྱད་ད་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི། ཏེ་མཁར་གཡུས་ཁ་གི་མི་སེར་ཚུ་གིས་བཤད་དོ་བཟུམ་འབད་བ་ཅིན་ལོ་ངོ་མང་རབས་ཅིག་གི་ཧེ་མ་ལུ་ཁོང་གི་གཡུས་ཚན་ཚུ་ནང་ལས་ཕར་འགྲོ་འགྲུལ་འཐབ་ས་གི་སྣུམ་འཁོར་གྱི་ལམ་དང་གློག་མེ་མེད་པར་ལཱ་ཁག་ཅིག་སྦེ་སྡོད་ཅི་ཟེར་ཨིན་མས། ཏེ་སྤྱི་ལོ་2003གྱི་ལོ་ལུ་གློག་མེ་ཐོབ་མ་ཚད་སྤྱི་ལོ་2008ཀྱི་ལོ་ནང་སྣུམ་འཁོར་གྱི་ལམ་ཡང་བསལ་གནང་མི་ལས་བརྟེན་མི་སེར་ཚུ་ལུ་ལཱ་འབད་བའི་སྐབས་སྟབས་བདེ་གུ་མཁར་གཡུས་ཚན་ནང་ལུ་འཐུང་ཆུ་གི་དཀའ་ངལ་ཨ་ཙི་རེ་ཡོདཔ་མ་གཏོགས་གཞན་མཁར་སྨད་ཀྱི་གཡུས་ཚན་ཚུ་ནང་ལས་ཕར་དཀའ་ངལ་གནམ་མེད་ས་མེད་ཅིག་མེདཔ་ཨིན་མས། དཀའ་ངལ་ཏེག་ཏོང་ཏོ་རུ་ཤུལ་ལས་ཅ་ལ་ཟེར་རི་ཀ་དཀའ་ངལ་ཧང་དག་པ་མི་ཐ་རིང་ལས་ལ་ཅ་ལ་ཐ་བོང་མ་དག་ག་ཐ་ལུ་ཀོ་ལ་ཨོ་ཉ་ག་ཕན་ངོད་པ་ག་མི་ཨའི་གོང་པོ་ཤ་མ་ཁེ་ཐུ་བང་། ང་བཅས་མཁར་ལུ་དཀའ་ངལ་ཡོད་པའི་སྐོར་ལས་གསལ་ཏེ་ཞུ་བ་ཅིན་ལོ་ལྟར་བཞིན་དུ་ཁྱིམ་གུང་གྲངས་ཡར་སེང་འགྱོ་དོ་ཡོདཔ་ལས་ཆུ་མ་ལངམ་པའི་དཀའ་ངལ་ཡོད་ཟེར་ཞུ་ནི་ལགས། གཞན་མི་སེར་ཚུ་གིས་ལཱ་འབད་ནི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་དང་གཞུང་གི་སྐུ་དྲིན་ལས་བརྟེན་ལཱ་འབད་ནིའི་གོ་སྐབས་ཡང་འདྲ་མི་འདྲ་ལེ་ཤ་ར་གནང་སྟེ་ཡོདཔ་ལས་བརྟེན་ མི་སེར་རང་རང་སོ་སོའི་ལྕོགས་གྲུབ་དང་བསྟུན་ལཱ་འབད་ནི་ཐོབ་ལས་སྟབས་བདེ་བས་ཟེར་ཞུ་ནི་ཨིན་ལགས། གློག་མེ་གི་སྐྱིད་སྡུག་ཡང་ཐོབ་སྟེ་ཡོདཔ་ལས་ག་ཅི་ར་འབད་རུང་དུས་གུ་སྦེ་ཕན་ཐོགས་མ་ཚད་འཁོར་ལམ་ཡང་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ད་རེས་ནངས་པ་ལེ་ཤ་གིས་སྟབས་བདེ་བས་ཟེར་ཞུ་ནི་ཨིན་ལགས། བྱང་བུ་མ་ལྷོདཔ་ཀ་འུ་མ་སྡུག་པ་གནམ་མེད་ས་མེད་འོ་ཉག་ནང་ག་ཅི་ཉིན་གང་མ་ཐལ་ཏེ་གནམ་མེད་ས་མེད་ཤོ་ནང་ཕེབས་ཀ་ཅ་ལག་ཧང་རང་ཨ་ནི་བུ་མི་གི་ཨ་དེ་གིས་གནམ་མེད་ས་མེད་ཡར་རྒྱས་སྡེབ་ཀ་ཅ་ལག་འུ་ཐུ་མ་འབད་དེ་ལགས། མི་ག་ཏེ་དཀའ་ངལ་གནམ་མེད་ས་མེད་མ་འཇོག་ལགས། ཏེ་མཁར་རྒེད་འོག་གི་མི་སེར་ཚུ་གི་དོན་ལས་ཨ་ལུ་ཚུ་ཆོས་ཡོན་ཏན་སྦྱང་ས་སློབ་གྲྭ་ཁག་གསུམ་དེ་ཅིག་གཞུང་གིས་གཞི་བཙུགས་མཛད་གནང་སྟེ་ཡོདཔ་ཨིན་མས། ཏེ་མཁར་མི་སྡེ་སློབ་གྲྭ་ཆུང་བ་འདི་སྤྱི་ལོ་1991ལུ་གཞི་བཙུགས་འབད་ནུག། ཏེ་སློབ་གྲྭ་ཆུང་བ་ནང་སློབ་དཔོན་དྲུག་དང་སློབ་ཕྲུག་ཨ་ལུ་143ཡོདཔ་མ་ཚད། སོག་མཁར་སློབ་གྲྭ་ཆུང་བ་དེ་གིས་མཁར་སྨད་ཀྱི་ཁྱིམ་གུང་གྲངས་150གི་མི་སེར་གྱི་ཨ་ལུ་ཚུ་ཆོས་ཡོན་ཏན་འདི་ནང་ལྷབ་དོ་ཡོདཔ་ཨིན་མས། མཁར་ངོ་མ་འབད་དེ་ཡང་ཨིན་ལགས། གཡུས་ཚན་གྱི་མིང་ཨིན་མས་ལགས། ཨ་ནི་འབདཝ་ད་ང་སི་ཀུལ་ཨ་ནི་ཚ་ས་ས་གོ་འདི་ཨ་ནི་སོག་མཁར་ཟེར་སླབ་ཨིན་ལགས། དེ་འབདཝ་ད་ནཱ་གི་ཨ་ནི་ཨ་ལུ་འདི་ཚུ་འདི་མ་པ་ཏེ་ཨ་ནི་མཁར་ལས་ར་མངམ་མས་ལགས། ནཱ་གཡུས་ཚན་འདི་ནཱ་གཡུས་ཚན་ནི་མཁར་ཟེར་སླབ་མ་བཏུབ་ཅིག་གུ་ཏེ་ཨ་ནི་གཡུས་ཚན་ཆུང་ཀུ་ཆུང་ཀུ་སྦེ་ཡོད་ལགས། གཅིག་འདི་ཡ་ཟུར་ཡ་ཟུར་ནང་ཨ་ནི་གུང་པ་25དེ་ཅིག་བོང་མ་བོང་མ་25དེ་ཅིག་མཁར་ངོ་མ་ལུ་75དེ་ཅིག་ཡོད་ལགས། ད་ཨ་ལུ་འདི་ཚུ་མང་ཤོས་ར་ནཱ་མཁར་ལས་ར་འོང་ནི་འདུག་ལགས། དེ་འབདཝ་ད་ང་བཅས་ཀྱི་ནཱ་ཨ་ནི་བར་མ་ཕེཀ་ཊི་རི་ཨ་ནི་སྦོ་ལོགས་ཡོད་ནི་དེ་གིས་ཕར་ལས་ཨ་ནི་ཡར་ཕེཀ་ཊི་རི་གི་ཨ་ནི་ལཱ་འབད་མི་འདི་ཚུ་གིས་ཨ་ནི་ཨ་ལུ་འདི་ཚུ་ནཱ་བཙུགས་ཏེ་ཡོད་ལགས། ང་ནཱ་པདྨ་འོད་ཟེར་རྫོང་ཁག་ནང་ལཱ་འབད་འབད་ལོ་ཁ་ཅིག་དང་གཉིས་དེ་ཅིག་ཡར་སོ་ཡི་ལགས། དེ་འབདཝ་ད་ནཱ་མཁར་ལུ་ལྷོདཔ་སྦེ་ལོ་10དེ་ཅིག་འགྱོ་དོ་ལགས། ལགས། ནཱ་སི་ཀུལ་ནང་ཙམ་ཅིག་སྦེ། ལགས། དེ་འབདཝ་ད་ང་ཧེ་མ་ནཱ་ལྷོདཔ་ད་ལུ་སི་ཀུལ་ཆུང་ཀུ་ཅིག་ར་ཨིན། ཨ་ནི་རྒྱབ་ཁ་གི་ཨ་ནི་མེན་བིལ་ཌིང་ཟེར་ཆུང་ཀུ་ཅིག་ར་ཨིན་ལགས། ང་ནཱ་འོངམ་སྦེ་ནཱ་ལྷོདཔ་སྦེ་ཨ་ནི་ནཱ་མི་སེར་འདི་ཚུ་ལུ་བསྟུན་གྲོས་རྐྱབ་རྒེད་འོག་ལུ་བསྟུན་གྲོས་རྐྱབ་སྦེ་མི་སེར་གྱི་ཁ་ཐུག་ལས་ནཱ་གི་ཨ་ནི་ཨེ་ཌི་ཤ་ནཱལ་ཀི་ལཱསི་རུམ་སྦེ་ཀི་ལཱསི་རུམ་ཨ་ནི་གསུམ་བཟོ་ཡི་ལགས། ཨ་ནི་ཚུ་ལས་རྫོང་ཁག་ལུ་ཞུ་རྫོང་ཁག་ཁ་ཐུག་ལས་སྦེ་དོ་རུང་ནཱ་ཨེཌ་མི་ནིས་ཊེ་ཊིབ་བིལ་ཌིང་སྦེ་ཨ་ནི་བཟོ་སྟེ་ཡོད་ལགས། ད་ལྟོ་འདི་ནི་ཀི་ལཱསི་རུམ་གྱི་དཀའ་ངལ་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ཏེ་མཁར་རྒེད་འོག་ནང་ལུ་གཡུས་དམའ་ས་དང་མཐོ་ས་སྦེ་ཁག་གཉིས་སྦེ་ཡོདཔ་ཨིན་མས། ཏེ་ཁྱིམ་གུང་གྲངས་150གི་མི་སེར་ཚུ་རང་དང་དམངས་ཀྱི་དོན་ལས་འཛོམས་འདུ་དང་ཞབས་ཏོག་རེ་ཞུ་དགོཔ་ཐོན་པའི་སྐབས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་རྩེ་བར་རྒཔོ་གི་ཡིག་ཚང་ནང་ལམ་འགྲུལ་སྦེ་འགྱོ་དགོ་དོ་ཡོད་པའི་ཁར་ས་ཁ་མཐོ་ས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་ཡར་དང་མར་འགྱོ་འགྲུལ་འབད་བའི་སྐབས་ས་གནས་དོན་ཆེ་དང་མ་རུང་ཟེར་ས་ལས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་ལམ་འགྲུལ་གྱི་ཐོག་ལས་དཀའ་སྤྱད་བཏང་དོ་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་གཅིགཔོ་འདི་རྩེ་བར་དང་ཁེངས་ཟོར་ཤིང་ནགས་རི་གི་གཡུས་ཚན་ཚུ་ཨིན་མས། ཏེ་རྩེ་བར་གྱི་ས་ཁོངས་འདི་ས་ཁ་མཐོ་ས་ཅིག་ཁར་ཨིནམ་ལས་དེ་ནང་གི་མི་སེར་ཚུ་གིས་ས་ཞིང་གི་ལཱ་ག་ཅི་ལུ་གཙོ་བོ་བཏོན་མི་ན་ཟེར་བ་ཅིན་ཀེ་བ་དང་གེ་ཛ་ཀ་ནཱ་ཚོད་བསྲེ་གི་རིགས་ཚུ་ལུ་ཤུགས་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་རྩེ་བར་གྱི་གཡུས་ཚན་ཚུ་ནང་ལས་ཕར་ཡར་རྒྱས་ཀྱི་ཐད་ལས་འབད་བ་ཅིན་གློག་མེ་དང་སློབ་གྲྭ་འཐུང་ཆུ་གཞན་སོ་ནམ་ལཱ་གི་མཐུན་རྐྱེན་ཚུ་ཡང་གཞུང་གིས་གྲོགས་རམ་ལེགས་ཤོམ་སྦེ་གནང་མི་ལས་བརྟེན་ཧ་ལམ་བརྒྱ་ཆ་ལས་འབད་བ་ཅིན་60དེ་ཅིག་ཡར་རྒྱས་འགྱོ་སྟེ་ཡོདཔ་སྦེ་བཤདཔ་ཨིན་མས། དང་པ་ར་ཤེས་རིག་གི་སྐོར་ལས་ཞུ་བ་ཅིན་ཏེ་ང་བཅས་ནཱ་རྒེད་འོག་གཅིག་གི་ནང་ཏེ་སློབ་གྲྭ་བར་མ་ཅིག་ཡོད་ལགས་ནཱ་ལུ་ལགས། དེ་ལས་ཕར་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་ལས་ཕར་ད་རུང་ཁེངས་ཟོར་ལུ་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་བསྡོམས་སློབ་གྲྭ་གསུམ་ཡོད། ཏེ་སློབ་གྲྭ་གི་གནམ་མེད་ས་མེད་དཀའ་ངལ་ག་ནི་མེད། ཏེ་ང་བཅས་ནཱ་ག་ར་ཏེ་ད་ཨ་ནི་ཤེས་རིག་གི་ཁ་ཐུག་ལས་ཡང་ཏེ་ག་ར་ནཱ་ལུ་ཏེ་ཡར་རྒྱས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། གློག་མེ་ནང་གི་ཞུ་བ་ཅིན་གློག་མེ་གི་འདི་བརྒྱ་ཆ་གི་བརྒྱ་ཆ་ལས་ར་ཏེ་ང་བཅས་ནཱ་གྲུབ་ཚར་ཡི་ཟེར་ཞུ་ནི་ལགས། དེ་ལས་འཐུང་ཆུ་ལུ་འབད་བ་ཅིན་འཐུང་ཆུ་གི་ཡང་མ་པ་ཧ་ལམ་ཁྱབ་ནི་འདི་ཁྱབ་ཚར་ནུག། ཏེ་ཁྱབ་ཚར་རུང་ད་ལོག་ཅི་ལོག་ཅི་ར་ཏེ་ཁོང་གིས་འདི་ལོ་རེ་བཞིན་དུ་ཏེ་ཉམས་བཅོས་ཞུ་ནི་མ་མེད་ལགས། ཏེ་ཉམས་བཅོས་ཀྱི་ཡང་ཏེ་ང་བཅས་ནཱ་གོ་རིམ་སྒྲིག་སྦེ་ཏེ་གཙོ་རིམ་འདི་ཚུ་སྒྲིག། དེ་ལས་ཏེ་ཡར་གཞུང་ལས་མ་དངུལ་འདི་ཚུ་བཙུགས། ཏེ་ཨ་ནི་འབད་ཞིནམ་ལས་དེ་ཡང་ང་བཅས་ཏེ་ལོ་རེ་བཞིན་དུ་ཏེ་ང་བཅས་ཨ་ནི་གཙོ་རིམ་ནང་འཁྲིད་དེ་ཏེ་ང་བཅས་དེ་ཡང་ཏེ་ལཱ་འབད་དེ་ར་འགྱོ་དོ་ཟེར་ཞུ་ནི་ལགས། གོ་མ་དང་ཨོམ་བ་བ་ག་ལ་གནམ་མེད་ས་མེད་ཨོམ་ང་བཅས་ཀྱི་ཁ་ལ་ཞབས་ཕྱི་དང་ཐམས་ཅད་རང་སྐྱིད་སྡུག་ཟིང་ཡ་དེ་གི་ད་སོ་ཡར་གྱི་དེ་འདི་དང་དུ་དྲག་པ་ལ་གོ་མ་ད་ཏོ་ལ་མི་ག་ཨོ་ད་ཕེ་མིང་མ་མིན་པ་ཅོ་རང་ཕུ་ནི་ཨོ་ཉ་ག་རང་ཐེ་མི་གི་མ་ན་ཨོ་ཉ། ཧེ་མ་དང་ད་རིས་ནངས་པ་གི་བར་ན་ཁྱད་པར་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལྟོ་བཟའ་ནི་མེད་པར་ཀར་དང་ནཱ་མ་ཚོགསཔ་ལས་ར་ལྟོ་འདི་བཟའ་དགོཔ་ཐོནམ་ཨིན། ཆུམ་ཀེ་ཇི་10་དང་15་རེ་འབག་འོང་སྟེ་འདི་གིས་ཡང་མ་ལང་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ཏེ་དུས་ད་རིས་སོང་ཚེ་འབྲུག་རྒྱལ་ཁབ་ཡར་རྒྱས་གོང་འཕེལ་དང་བསྟུན་ཏེ་གིས་མི་དབང་མངའ་བདག་རིན་པོ་ཆེ་ཞབས་ལས་སྐྱིད་སྡུག་དང་གྲོགས་རམ་གནང་ནི་འདི་གིས་བཞེས་སྒོ་བཟའ་ནི་མེད་པའི་མི་སེར་ཚུ་ཡང་དེ་སྦེ་མིན་འདུག་ལགས། ང་བཅས་ཀྱི་གཡུས་ཁ་ལས་ཕར་ཡང་ཡར་རྒྱས་སོང་ཡི། ཧེ་མ་འབད་བ་ཅིན་ང་བཅས་གཡུས་ཁ་ལས་མར་ཨ་སམ་ཚུན་ཚོད་ཚལ་ལུ་པན་གཅིག་སྒལ་ཏོ་ཁར་བཀལ་འབག་སྟེ་ཕྱེ་ཀྲམ་གསུམ་ལས་བརྒལ་མི་ཐོབ། ཏེ་ད་རིས་ནངས་པ་འབད་བ་ཅིན་ལེ་ཤ་གིས་དྲག་པས་ལགས། མ་ཆོ་གོང་མང་ཉུང་པོ་མང་པོ་ཉུང་ལགས། ག་རི་ལམ་གྱི་ཐད་ཁར་དུ་ཏེ་ཨ་ནི་འཆར་གཞི་10་པ་གི་ལས་རིམ་འདི་ནང་ལུ་ཏེ་ང་ར་རྒེད་འོག་ནང་འདི་ཏེ་ག་ར་གྲུབ་ཚར་ནི་མས་ཟེར་ཏེ་ད་ནི་ཞུ་ནི་ལགས། ཏེ་ཞུ་མི་འདི་ད་འཆར་གཞི་གི་ལཱ་ཟེར་རུང་ད་ང་བཅས་སོ་ནམ་སྒོ་ནོར་དེ་ལས་ནགས་ཚལ་ག་ར་ཁ་ཐུག་ལས་ད་རིས་ག་ར་ཏེ་ང་བཅས་ནཱ་མི་མི་འདི་ཚུ་ཏེ་ཁོང་གིས་ཆ་རོགས་མཛད། དེ་ལས་ཏེ་ང་བཅས་ནཱ་ལུ་ཏེ་ག་ར་ཏེ་ལཱ་འབད་དགོ་མི་འདི་ཚུ་ག་ར་ཏེ་ཨ་ནི་སོ་ནམ་དང་སྒོ་ནོར་ག་ར་གིས་རབ་རུབ་སྦེ་ཏེ་ག་ར་ནཱ་འཆར་གཞི་གི་ལཱ་འདི་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཀོ་བི་ལི་ཏེ་ཙི་ལི་ཏེ་ཨོ་ཉ་བ་གོ་ཐ་མོམ་སི་ཀ་ལི་ག་བ་ད་ཟིལ་ནང་ན་ཀུ་ལ་ཨ་ཤུམ་ཏེ་ལི་ལ། ཀོ་པི་གི་སོན་དང་རྒྱ་གར་གྱི་ལུད་དེ་ལས་གེ་ཛ་གི་སོན་གཞན་ཚོད་བསྲེ་གི་རིགས་ཚུ་གཞུང་གི་གྲོགས་རམ་གནངམ་ལས་ཏེ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཚོད་བསྲེ་ཐོན་པའི་སྐབས་ལུ་སློབ་གྲྭ་ནང་ལུ་ཨ་ཙི་རེ་བཙོང་ཚུགས་ནི་དེ་གིས་དྲག་པས་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ལས་ཏེ་མི་སེར་ལ་ལུ་ཡར་རྒྱས་བཏང་ཞིནམ་ལས་རང་ལུ་མེད་རུང་ཕར་དང་ཚུར་ལས་ཐོབ་ས་ཅིག་ཡོད་ནི་དེ་གིས་ང་བཅས་ལུ་ཡང་ཕན་པ་འདུག་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་གོང་འཕེལ་དང་བསྟུན་རྒེད་འོག་དང་གཡུས་སྒོ་ཚུ་ནང་ལས་ཕར་མི་སེར་གྱི་གནས་སྟངས་ཚུ་ལེགས་བཅོས་འགྱོ་བཞིན་ཡོད་དེ་འབད་རུང་མཁར་རྒེད་འོག་རྩེ་བར་དང་གཡུས་ཚན་ཚུ་ནང་གི་མི་སེར་ལ་ལུ་ཅིག་ལུ་ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་པའི་ཁར་སོ་ནམ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་དཀའ་སྤྱད་ནང་སྡོད་མི་མི་སེར་རེ་རེ་གཉིས་འདུག་ཟེར་ཞུ་ནི། Pra lai ali le masi le tiru le obai ra nyung sel ma tho lai an brai ni sa na mai ni. Afam te bun ezap ka chuba. ང་བཅས་ཀྱིས་རོགས་བཟུམ་སྦེ་ཐབས་ཤེས་གནས་སྐབས་གུ་བཀལ་ཏེ་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ཡང་ཧེ་མ་དང་ཕྱད་ཚེ་འདི་ལེ་ཤ་གིས་དྲག་པས་ལགས། གཡུས་ཁ་གི་ཕྱུགཔོ་ཚུ་སྡོད་ས་གླ་རེ་བཏབ་པར་འགྱོ་ཨ་ནེ་སྦེ་འབདཝ་ཨིན། ཏེ་ང་བཅས་ལུ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་རོགས་ཀྱི་ས་ཁར་བགོ་བཤའ་གི་ཐོག་ལས་འབདཝ་ཨིན་ལགས། ཨེ་ས་མབ་ཀ་ཨིན་རོགས་ཏེ་ས་བོང་ཧེན་ཆ། ཨེ་ས་མ་ལ་མེ་བོ་རང་ས་ར་བོ་པི་ཆ། ཡར་གི་ཇི་བ་གོ་མ་ག་ཏེ་གོ་མ་ཏེ་ཁ་རང་ཟ་ཟེར་ཨེ་ཟན་ཆོབ་ཀ་མེ། ཏེ་ཏེ་ནི་རོགས་ཏེ་ཡུངས་ཀར་རི་ཆིན། མ་འཇིགས་པ་ཏོ་བར་ཏོ་ཤ་མུམ་ཀར་ལ། ཧེ་མ་དང་ཕྱད་པའི་སྐབས་ད་རིས་ནངས་པ་གཞུང་གི་བཀའ་དྲིན་ལས་བཟའ་ནི་ལྟོ་དང་ཚོདམ་ཤ་ར་བཟའ་དོ། ཧེ་མ་འབད་བ་ཅིན་ཨེ་ཟེ་དང་གཅིག་ཁར་ཕྱེ་གནས་ཏེ་བཟའཝ་ཨིན། ཆུམ་ཀེ་ཇི་1་དང་2་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་ཉིན་ལམ་ལས་བཅད་དེ་འགྱོ་དགོ། ད་འདི་ཡར་རྒྱས་སོང་ཡི། ཡར་རྒྱས་སོང་ཞིནམ་ལས་ང་བཅས་འདི་གན་རྒྱ་ཡར་སོངམ་ལས་ཡུན་རིངམོ་སྦེ་སྡོད་ནིའི་གོ་སྐབས་མེད་ནི་མས་ལགས། ཐེ་ཏེ་དེ་བ་ཡར་གི་ཧ་ལས་ཨ་ལུ་ཇེ་པུ་ཟན་ཆོ་ལ་ཇའུ་མ་ཤིག་པེ་ལེ་ཤི་ལེ་ལ། ཡར་གི་དེ་རི་གེ་ལེ། ཏེ་ད་རིས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་མི་ལུ་ཤེས་ཡོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་གི་དོན་ལུ་རྩེ་བར་སློབ་གྲྭ་འབྲིང་མ་འདི་སྤྱི་ལོ་1981ལུ་གཞི་བཙུགས་འབད་ནུག། ཏེ་རྩེ་བར་སློབ་གྲྭ་འབྲིང་མ་འདི་ཧ་ལམ་རྙིང་ཤོས་ཅིག་གི་གྲལ་ཁར་ཚུདཔ་ཨིན་མས། ཏེ་ད་རིས་ནངས་པ་སློབ་གྲྭ་ནང་ཆོས་ལྷབ་མི་ཨ་ལུ་མང་ཤོས་ར་མཁར་རྒེད་འོག་གི་ཨ་ལུ་ཚུ་ཡོདཔ་མ་ཚད་རྒེད་འོག་གཞན་ཁ་གི་ཨ་ལུ་ཚུ་ཡང་རྩེ་བར་སློབ་གྲྭ་འབྲིང་མ་ནང་འོང་དོ་ཡོདཔ་ཨིན་མས། ཏེ་ཆགས་ས་འདི་ནཱ་མ་པ་རོ་དུ་ཝང་ཟེར་ས་གི་གཡུས་ཀྱི་སྦོ་ལོགས་ཁར་མས་ལགས། ཏེ་ཡོངས་གྲགས་ལུ་ང་བཅས་ཀྱི་སློབ་གྲྭ་གི་མིང་འདི་ཏེ་རྩེ་བར་ཟེར། ཏེ་ཕར་རོ་འདི་གང་སློབ་གྲྭ་འདི་ཆགས་པའི་གི་ནམ་དུས་འདི་ལུ་ཏེ་རོ་ཕར་སློབ་གྲྭ་འདི་ནང་ལུ་སློབ་གྲྭ་ཅིག་དགོ་པས་ཟེར་སློབ་གྲྭ་ཞུ་མི་འདི་རོ་མི་ཕར་ལས་འབད་འབད་ཏེ་མིང་ཡང་འདི་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་ སློབ་རིམ་བདུན་པ་དང་བརྒྱད་པ་ནང་འདི་མང་ཤོས་ཅིག་ར་རོགས་མར་མཁར་གྱི་ཨ་ལུ་ཚུ་ར་འོང་དེས་ཟེར་ཞུ་ནི། ཏེ་ཨ་ནི་ལས་འདི་གུ་ལུ་ཆ་རོགས་ཏེ་ཕར་རོགས་གདུང་སྨིན་རྒེད་འོག་གི་ལ་ཉི་རི་དང་ཏེ་ཨ་ནི་ལས་ནཱ་ཅོང་ཞིང་རྒེད་འོག་གི་ཅོང་ཞིང་གི་ཨ་ལུ་ཚུ་ཡང་ཏེ་སློབ་རིམ་བརྒྱད་པ་དང་བདུན་པ་ལྷག་པ་ནཱ་འོང་དོ། ཏེ་ཨ་ནི་ལས་བློ་གསར་སློབ་རིམ་ལས་དྲུག་པ་ཚུན་ཚོད་འདི་ཏེ་ང་བཅས་ར་ནཱ་མཐའ་འཁོར་གྱི་གཡུས་ཚན་ཁོང་དག་པ་ཅིག་འདུག། སེ་བར་ཏེ་ཨ་ནི་ལས་ཡར་ནགས་རི་ཏེ་ཨ་ནི་ལས་དུ་ཝང་ཟོར་དུང་ཏེ་ཨ་མི་ནཱ་ཤིང་ནགས་རི་ཏེ་ཨ་ནི་ཚུ་ལས་ཏེ་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། སྐབས་དེ་ཅིག་ག་རི་ལམ་མེད། ཏེ་མར་ལས་ཡར་ཅ་ལ་བསྐྱལ་དགོཔ་ད་ཨ་ནི་ཚུ་གི་སྟབས་མ་བདེཝ་དུམ་གྲ་རེ་ཡོད་ལགས། ཏེ་དུས་ཚོད་ཁར་ནཱ་ལྷོད་མ་ཚུགས། ཏེ་ཨ་ནི་ལས་ད་ཨ་ལུ་ཚུ་གི་བཞེས་སྒོ་དང་ཨ་ནི་ཚུ་གི་ཐད་ཁར་ཡོདཔ་ད་ལུ་ཏེ་ཨ་ལུ་ཚུ་ལུ་ཚོད་བསྲེ་དང་ཨ་ནི་ཚུ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དམ་ཅིག་ཐོབ་ཡང་མི་ཐོབ་པས། མི་ཐོབ་པས་ཟེརཝ་ད་ད་རུང་འདི་གུ་ཏེ་འདི་རྣམ་པ་མ་འདྲཝ་ཏེ་ཐོབ་མ་ཚུགས་པའི་གི་ཏེ་སྟབས་མ་བདེཝ་ཏེ་ཆམ་ཆིམ་འདུག། ཏེ་ཐད་ཀར་དུ་ཏེ་ད་སློབ་གྲྭ་ནང་ལུ་གཞན་སྟབས་མ་བདེཝ་ཏེ་གནམ་མེད་ས་མེད་ག་ཅི་ཡང་མིན་འདུག་ཟེར་ཞུ་ནི། ཏེ་མཁར་རྒེད་འོག་རྩེ་བར་གྱི་མི་སེར་ཚུ་གིས་སོ་ནམ་ས་ཞིང་གི་ལཱ་འབདཝ་མ་ཚད་གཞན་ཟུར་ཐེབས་འོང་འབབ་ཆེ་བའི་གི་ལཱ་དོང་དང་བྱ་ལས་ཀྱི་རིགས་ཚུ་བཟོ་སྐྲུན་འབད་དོ་ཡོདཔ་ཨིན་མས། ཏེ་ད་རིས་ནངས་པ་ཡོངས་གྲགས་དང་མིང་གཏམ་ཅན་ཅིག་སྦེ་ཐོན་ཏེ་ཡོད་མི་ཏེ་རྩེ་བར་གྱི་དོང་དང་བྱ་ལས་ཟེར་ཏེ་ང་བཅས་ར་གི་ས་གནས་ཐེམ་ཐད་ཁར་ལས་ཕར་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི། ཏེ་འདི་ས་གནས་འདི་པདྨ་དགའ་ཚལ་རྫོང་ཁག་མཁར་རྒེད་འོག་རྩེ་བར་གྱི་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་30་ལྷགཔ་ཅིག་གི་རྩིས་ཏེ་ནཱ་གི་མི་སེར་ཚུ་གིས་ཏེ་དོང་དང་བྱ་ལས་ཀྱི་ལཱ་འབད་དེ་སྦེ་དེ་སྦེ་འོང་འབབ་བཟོཝ་ཨིན་མས་ཟེར་ཞུ་ནི་ལགས། གོ་མ་ནི་ཏེ་ད་སུ་ཀ་ལ་ཆུ་བ་ད་ག་ལ་ནི་ཚི་གའི་ཨུ་ཏར་བ་ག་ནི་ཆ་བླ་མ་ཨ་ནཱ་ཚེ་དབང་རེ་ག་བླ་མ་སངས་རྒྱས་རྡོ་རྗེ་གང་གི་ཨུ་ཏར་བ་ག་ཆ་རིན་ཚུ་ཙམ་ནི། ཧེ་མ་འབད་བ་ཅིན་ང་བཅས་ནཱ་གཡུས་ཁ་ལུ་ལཱ་ཁག་ཡོད། ང་ཧེ་མ་ནོར་འཚོ་སྦེ་སྡོད་ཅི། ང་བཅས་གཡུས་ཁ་ལས་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་བསླབ་སྟོན་དང་ཐབས་ཤེས་གནས་སྐབས་ཚུ་སྟོན་གནང་ཞིནམ་ལས་ང་བཅས་ཀྱིས་ཡང་དེ་བཟུམ་གྱི་ལཱ་ཅིག་འགོ་བཙུགས་པ་ཅིན་དྲག་ནི་མས་ཟེར་ནོར་འཚོ་ནི་བཞག་སྟེ་སྦེ་དོང་དང་བྱ་ལས་ཀྱི་ལཱ་འབད་ནི་འགོ་བཙུགས་ཅི་ལགས། ཏེ་ནོར་འཚོ་སྡོདཔ་ལས་ལེ་ཤ་གིས་དོང་དང་བྱ་ལས་ཀྱི་ལཱ་འདི་དྲག་པས་ཟེར་ཞུ་ནི་ལགས། ངམ་ཚ་ནི་བུ་ནི་ངམ་ཚ་ལུ་མ་རྫོགས་པ་ཨོ་ས་ནང་གི་ཨེ་ཏུ་རུ་ཟུག་ནི་ཨ་ནི་ལི་བུ་ཤིང་བང་མ་དང་ནི་ལུང་བང་ག་བ་ས་བ་ག་ཏེ་ནི་ཨོ་ས་རང་དྲག་ལ་ད་སོ་ལགས། མཁར་རྒེད་འོག་གི་ནང་མར་ས་མེད་ས་ལུ་མར་མཁར་རས་ཀྱི་ཡ་འགྱུར་ཏེ་ཨ་ནཱ་ལས་མར་འདི་ཏེ་ཚལ་ལུ་ཤིང་གི་ཏེ་ཨ་ཙི་རེ་རོགས་ཚལ་ལུ་ཤིང་བཙུགས་ཡོད་མི་འདི་ཚུ་གིས་ཏེ་ཨ་ནི་གི་འབབ་ཁུངས་ཐོབ་པས་ཟེར་ཞུ་ནི་ལགས། ཨ་ནི་ཚུ་གིས་ལགས། ཡར་མཐོ་ས་ལུ་འབད་བ་ཅིན་ད་རེས་ནཱ་རྩེ་བར་ཁེང་ཟོར་དེ་ལས་ཤིང་ནགས་རི་ཏེ་ཨ་ནཱ་ལས་ཡར་འདི་ཏེ་མ་པ་ཨ་ཙི་ས་མཐོ་ས་འབད་ནི་དེ་གིས་ཏེ་ཚལ་ལུ་ཤིང་ནི་མ་པ་ར་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ད་ནཱ་གི་འདི་ཚུ་འདི་ག་ར་ཏེ་འབབ་ཁུངས་ཟེར་རུང་ག་ཅི་ཟེར་རུང་ད་དོང་དང་བྱ་ལས་ཏེ་རོགས་བཟོ་ཤེས་མི་འདི་ཚུ་གིས་ཏེ་ཨ་ནི་འབབ་ཁུངས་འདི་གིས་ཐོནམ་མས་ཟེར་ཞུ་ནི་ལགས། ཚོང་སྒྱུར་གྱི་འབད་བ་ཅིན་རེ་རེ་གཉིས་གཉིས་ཀྱིས་རོགས་ནཱ་ལཱ་འབད་མི་མ་ཤེས་མི་འདི་ཚུ་གིས་ཡང་ཏེ་ད་ཨ་ནི་རོགས་ནཱ་ལཱ་འབད་མི་ཚུ་ལས་ནཱ་ལས་ང་ཡར་སྦེ་ཡར་ཚོང་རྐྱབ་པར་ནེམ་སྦེ་སྦེ་འགྱོ། དེ་ལས་ཏེ་ཡར་བཙོང་། ཏེ་ལོག་འོངམ་ད་ཏེ་ཁོང་གིས་ནཱ་ཏི་རུ་སྤྲོད། དེ་ལས་ང་བཅས་ནཱ་གི་རྐྱངམ་ཅིག་མེན་པར་ཏེ་ཡར་ཕར་ཡུལ་རུང་གི་མི་ཚུ་ཡང་ཨ་ནི་སྦེ་ཡར་མར་ཚོང་ནང་འགྱོ། ཏེ་ཡུལ་རུང་གི་མི་ཚུ་གིས་ཏེ་ནཱ་ལས་ལེན་ནི་ཡོད་ལགས། ང་བཅས་ནཱ་ལས་ཨ་ནི་དོང་དང་བྱ་ལས་འདི་ཚུ་ལེན་སྦེ་ཡར་འགྱོ། དེ་ལས་ཏེ་ཁོང་གིས་ཡར་བཙོང་ཏི་རུ་ལེན། དེ་ལས་ཏེ་ནཱ་རོགས་ཨ་ནི་ལཱ་འབད་མི་འདི་ཚུ་ལུ་སྤྲོད། ཏེ་ཨ་ནི་འབདཝ་མས་ཟེར་ཞུ་ནི་ལགས། ལཱ་ཚོང་སྒྱུར་འདི་ལགས། རྩེ་བར་གྱི་ཨམ་སྲུ་ཚུ་གིས་ས་ཞིང་གི་ལཱ་དང་ཐགས་འཐག་ནི་ལུ་ཤུགས་བཏོན་འབདཝ་མ་ཚད་དོང་དང་བྱ་ལས་ཚུ་བརྡུང་ཞིནམ་ལས་ཕྱི་ཁ་ལས་འཇའ་ཆི་ཆི་སྦེ་བཟོ་དགོ་པ་ཅིན་སྤྲོས་བཀོ་སྟེ་སྦེ་འཇའ་འདི་བཟོ་དགོཔ་ཨིན་མས། ཨམ་15་ལྷ་མོ་གིས་དོང་དང་བྱ་ལས་ཀྱི་སྤྲོས་བཀོ་ནི་གི་ལཱ་ལུ་ད་རིས་ནངས་པ་ཡང་གཙོ་བཏོན་ཏེ་འབདཝ་ཨིན་མས། ཨུང་ཨ་ལེ་བུ་ཧང་ཕ་ཨ་ལ་ཀ་ནི་ལ་ཨ་ལུ་ཁེ་ན་ནི་མང་པོ་རང་ཨུ་ཐ་ཆུན་ཆ་ཅང་ད་ཟ་གྲཱས་ནི་ཨུ་ཐ་ལེ་ཨ་ནི་བུ་རེ་མ་ལ་ནི་ཨུ་ཐ་ལེ་ཏིག་ཏེ་རེ་གྲཱས་ནི་ནི་བྲག་གི་ཐབ་ཨན་བྲག་ཨན་ཚོང་ཇ་ཨན་བྲག་ཏ་དེན་ཨ་ལེ་ཇ་བུ་ལུ་མ་ལ་ཨུ་ཏིག་ཏེ་རེ་གྲཱས་ནི་ཨན། ཞིང་ཁ་གི་ལཱ་ཨ་ཙི་རེ་འབད་དགོཔ་ཐོནམ་མས། ཏེ་ང་གིས་ཏེ་ཞིང་ནང་གི་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས། ཏེ་རོགས་བཟུམ་སྦེ་ཚོང་ལཱ་འབད་ནི་གནས་སྐབས་དེ་ང་བཅས་ལུ་མེད། ཨ་ནི་གི་ཏེ་ལཱ་འདི་གུ་ར་གཙོ་བོ་བཏོནམ་ཨིན་ལགས། ཏེ་འདི་བཟུམ་གྱི་ལཱ་ཡང་མ་གཞི་རོགས་བཟུམ་སྦེ་ཤུགས་བཏོན་སྦེ་འབད་ཚུགས་པ་ཅིན་འདི་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། ཏེ་ང་བཅས་ཀྱིས་འདི་གནམ་མེད་ས་མེད་ཅིག་ཤུགས་བཏོན་འབད་མི་ཚུགས་པས། ཏེ་ད་ལས་ཕར་ཡང་ག་དེ་འབད་ཚུགསཔ་ཅིག་འབད་ནིའི་རེ་བ་ཡོད་ཟེར་ཞུ་ནི་ལགས། ལུགས་བསམ་དུ་རང་ལེགས་པ་བྱུང་ནི་ད། མ་གུ་ར་ཨ་ལ་མ་ལོང་ལ་ཨིན་ཅི་ད་ལུས་པ་གི་མར་བེ་ག་ཚ་ལེ་ག་མིག་གིས་མ་མཐོང་མ་ཨོ་ཉག་པ་རི་རང་ཨུ་ན་མེ་ཨོ་ཉ་ལེ་ཤ་མ་ཐུར་གེ་ལ་ཐུབ་ཐ་ལེ་རི་དུ། ཏེ་རྩེ་བར་གྱི་གཡུས་ཚན་ཚུ་ནང་ཆོས་ཀྱི་ཁ་ཐུག་ལུ་ག་ཅི་ར་འབད་རུང་ཁུངས་ཐུག་ས་ཅིག་ཨིན་མི་བླམ་སངས་རྒྱས་རྡོ་རྗེ་ཟེར་མི་དེ་གིས་ཆོས་ཀྱི་བསྟན་པ་ཉམས་སྲུང་དང་ཡར་རྒྱས་སྒྲིང་སྒྲིང་བཟོ་ཐབས་ལུ་རྩེ་བར་གྱི་མི་སེར་ཚུ་ལུ་ཆོས་ཀྱི་བསླབ་བྱ་དང་གྲོགས་རམ་ཚུ་ག་དེ་དྲག་དྲག་གནངམ་མ་ཚད་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ཐབས་ལྷག་པར་རྩེ་བར་གྱི་མི་སེར་ཚུ་གིས་ཕྱག་དང་མཆོད་པ་སྐོར་ར་རྐྱབ་སའི་གི་ཡུལ་སྦེ་ས་གནས་མཐོན་པོ་ཟེར་ས་ལུ་བལ་ཡུལ་ནེ་པཱལ་ལུ་ཡོད་པའི་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་ཀྱི་ཐོག་ལུ་གནམ་ལོ་1984ལས་མཆོད་རྟེན་བཞེངས་ནི་གི་ལཱ་འགོ་བཙུགས་ཏེ་གནམ་ལོ་1990གི་ལོ་ལུ་གྲུབ་ཡོདཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་ལུངམ་ཅིག་ཨིནམ་ལས་རྩེ་བར་གྱི་མི་སེར་ཚུ་གིས་ཆོས་ལུ་དད་པ་དང་གུས་ཞབས་སྦོམ་སྦེ་ར་བསྐྱེདཔ་ཨིན་མས། ཏེ་ནང་པ་ཆོས་ཀྱི་ཁ་ཐུག་ལས་མ་བཏུབ་སྦོམ་སྦེ་ར་ཨིན་མས་གོ། དེང་སང་གསོ་བའི་རིག་པའི་ཧོངས་ལས་ཡང་གཟུགས་ལུ་གནོད་པ་སྦོམ་སྦེ་ར་ཡོདཔ་སྦེ་བརྩིཝ་ལས་བརྟེན་རྩེ་བར་གྱི་ས་གོ་ཚུ་ནང་ལས་ཕར་མི་ཕུད་རྡོག་གཅིག་གིས་ཡང་རྫས་ངན་ཏམ་ཁུ་གི་རིགས་རྩ་བ་ཉིད་ལས་ར་འཐུང་མ་ཆོགཔ་སྦེ་ཁོང་ར་མི་སེར་ག་ར་ཁ་འཆམ་ཞལ་འཛོམས་ཚོགས་ཐོག་ལས་རྒྱན་ཆ་དང་བཅས་སྒྲིང་སྒྲི་སྦེ་བཀའ་དམ་འབད་དེ་ཡོདཔ་ཨིན་མས། གཞུང་གི་བུ་སོ་ལོ་གི་བུ་རང་ག་ནའི་གི་བུ་མ་འཇུག་པ་གི་ལ་ཉེ་རང་ག་ཆོས་གི་བུ་མ་མཐུན་མ་གི་ལ་ཉེ་གཞུང་གི་བུ་འདི་བུ་བཀག་དམ་འཐེན། གཞུང་གི་བུ་འདི་བུ་གསུང་ནི་ཉེ་ཨོ་ཉ་ཚུང་ག་ཉེ་ཨ་ཐ་བཟང་ཐོ་བེ་ར་ལ་མོ། གསོ་བའི་ཧིང་ཁ་གི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོད་པའི་སྐོར་ལས་ཡང་ལས་ཡང་མི་སེར་ཚུ་ལུ་གོ་བ་བརྡ་སྤྲོད་གནངམ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་མ་བཏུབ་མ་རུངམ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩེ་བར་གྱི་བླམ་སངས་རྒྱས་རྡོ་རྗེ་ཟེར་མི་འདི་གི་འགོ་འདྲེན་གྱི་ཐོག་ལས་ང་བཅས་རྩེ་བར་གྱི་ཆོསཔ་ཚུ་གིས་མཉམ་རུབ་འབད་དེ་མི་སེར་ཚུ་གིས་ཡང་ཏམ་ཁུ་འཐུང་ནི་མེདཔ་བཟོ་བ་ཅིན་ལེགས་ཤོམ་ཨིན་པས་ཟེར་ཞལ་འཛོམས་ཅིག་ཚོགས་ཐོག་ལས་སྦེ་རྒྱན་ཆ་སྒྲིང་སྒྲི་བཟོ་སྟེ་ཡོདཔ་ལས་ག་དེམ་ཅིག་སྦེ་རྩེ་བར་གྱི་གཡུས་ཁ་ལས་ཕར་མི་ཕུད་རྡོག་གཅིག་གིས་ཏམ་ཁུ་འདི་འཐུང་ས་མཐོང་པ་ཅིན་ཏམ་ཁུ་འཐུང་མི་འདི་གི་ཁྱིམ་ནང་ལུ་ཚེས་བཅུ་དང་རིམ་གྲོ་འབད་སར་འགྱོ་ནི་ཕར་བཞག་ན་ཚ་དང་མི་ལུ་ཤི་རྐྱེན་རེ་བྱུང་རུང་ཡང་ང་བཅས་མི་སེར་ཚུ་གིས་ཏམ་ཁུ་འཐུང་མི་གི་ཁྱིམ་ནང་ལུ་རྐངམ་ར་བཀལ་ནི་མེདཔ་བཟོ་སྟེ་ཡོདཔ་ལས་ད་རེས་ནངས་པ་ང་བཅས་མཐོང་ས་ལུ་རྩེ་བར་གྱི་མི་ཚུ་གིས་འཐུང་ནི་མེད་ཟེར་ཞུ་ནི། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏམ་ཁུ་འཐུང་ནི་ལས་བཀག་དམ་འབད་ཚུགསཔ་བཟུམ་ཅིག་ར་ཨིན་པས་ཟེར་ཞུ་ནི་ལགས། ཤི་ནི་བུ་ན་ཧ་ཕའི་གི་པི་ར་མ་ཏ་པ་དག་ཏེ་ཨ་ཧོ་མ་ཨ་ཨི་སེམས་ཕི་ག་ནོར་ཁ་བཅོམ་སེ་ཨོ་ཉི་གི་ལ་ལ། ཧང་ཏེ་ནི་ཨོ་མ་བཀག་པའི་རེ་ན་མུ་ན་ཤི་ཨོ་ནི་ཡ་ཏེ་གི། མ་རེ་བ་རང་ཅག་གུ་ལ་ཉོ་མ་གུམ་ནི་ཏེ་ཐུར་ནིག་ཙི་ཧབ་ཅོ་མ་ཏོག་ཤི་ཨའི་ཐོང་མ་ཏོ་ཐོང་ཡི་ཏ་ཧབ་ཁན་ངམ་ཁན་མ་ཅ་ལ་ཨ་ད། ཏེ་མཁར་གྱི་གཡུས་སྒོ་ཚུ་ནང་འཁོར་ལམ་ཐག་རིང་ས་གི་མི་སེར་ཚུ་གིས་གཡུས་དང་ཁྱིམ་ཚུ་བཀོ་བཞག་ཞིནམ་ལས་འཁོར་ལམ་ཐག་ཉེ་བའི་གི་ས་གོ་ཚུ་ནང་ལས་ཕར་འགྱོ་སྟེ་ཡོདཔ་ལས་ཤེམ་ཤེམ་གྱི་གཡུས་ཚན་འདི་སྟོངམ་སྦེ་ཐོན་ཏེ་ཡོད་པའི་གོ། དེ་ག་དེ་སྦེ་དྲག་ག་གི་ཆ་ལ་གནམ་མེད་ག་ཡོདཔ་མ་ཚད་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། མ་པ་ནཱ་ལས་མཁར་རྒེད་འོག་གི་ད་ལྟོ་ནཱ་ང་བཅས་རྒེད་འོག་ནང་འཁོད་ཀྱི་ནང་འདི་ད་ལྟོ་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་འདི་ཚུ་འདི་ག་ནི་མེད། མ་པ་སྟབས་མ་བདེཝ་རང་མཐའ་ཟུར་རང་ཏེ་མ་པ་ཤེམ་ཤེམ། ཏེ་ཤེམ་ཤེམ་གཡུས་ཚན་མ་པ་གུང་པ་ཡང་གནམ་མེད་ས་མེད་མེད། གུང་པ་14ར་ཨིན། ཏེ་དེ་འབདཝ་ད་ཁོང་མར་ལུ་ཨ་ནི་ཨལ་ཕ་བོ་དོ་གི་དུས་ཚོད་ཁར་ལུ་མར་ལུ་སྡོད་མ་ཚུགས་པར་ཏེ་ལ་ལུ་གིས་ཏེ་རང་ཡུལ་སྤངས་ཏེ་གིས་ཏེ་ཕར་གཞུང་གཡོག་ནང་སྡོད་མི་འདི་ཚུ་གིས་ཤུལ་བདའ་འགྱོ། དེ་ལས་ཏེ་ཡར་ར་སྡོད། དེ་ལས་ལ་ལུ་གིས་ཡིག་གསར་ཞུ་སྦེ་འགྱོ། དེ་ལས་ཏེ་ཡིག་གསར་ཞུ་མི་དང་གཅིག་ཁར་ལུ་ཏེ་ག་ར་ཏེ་མི་ཚེ་ཕྱེད་ཀ་ནཱ་བཞག་ཕྱེད་ཀ་ཕར་འབག་སྦེ་དེ་ལས་ཏེ་ག་ར་གཅིག་ཁར་ལུ་སྡོད་ས་འདི་ཕར་ར་སྡོད། ཏེ་ཨ་ནི་འབད་ནི་འདི་གིས་ད་རིས་ནཱ་ཤེམ་ཤེམ་མཐའ་ཟུར་འབད་རུང་ད་སྡོད་མི་ཡང་མེད་པར་སྦེ་ཨ་ནི་སྦེ་དཀའ་ངལ་ཅིག་ཐོན་ཏེ་ཡོད། ཏེ་དེ་འབད་རུང་ད་རིས་ནཱ་ང་བཅས་ས་ཆ་བསྒྱུར་བཅོས་སྐབས་ལུ་ཡང་ཏེ་ཁོང་གིས་ག་དེ་སྦེ་འོང་ཚུགསཔ་ག་ག་དེ་སྦེ་ནཱ་ཐོན་ཚུགསཔ་ག་དེ་ཡང་སླབ་མི་ཤེས་པས། ཏེ་མ་པ་ང་བཅས་རེ་རེ་གཉིས་གཉིས་ཀྱིས་ཊེ་ལི་ཕོན་ནང་ འོང་མས། འོང་ནི་འདི་དེ་འབད་རུང་ང་བཅས་ཀྱིས་སླབ་ནི་སླབ་དོ། ཨ་ནི་སྦེ་ཨིན་ཨ་ནི་སྦེ་ཨིན། ཏེ་ས་ཆ་ཏེ་དགོ་པ་ཅིན་ཏེ་ཁྱོད་ར་ཨ་ནི་འོང་དགོ་པས་ཟེར། ཏེ་མ་དགོ་པ་ཅིན་ནཱ་ཡིག་ཚད་བཙུགས། དེ་ལས་འདི་གཞུང་བཞེས་སྦེ་བཏང་རུང་ཏེ་ག་དེ་སྦེ་བཏང་རུང་ཏེ་ཨ་ནི་སྦེ་ནེམ་ཅིག་འབད་དགོ་པས་ཟེར། ཏེ་ང་བཅས་ནེམ་ད་རུང་ས་ཆ་གཞན་ཅིག་ཁར་ལུ་ཚབ་སྦེ་ནེམ་འབད་དགོ་པ་ཅིན་འདི་ཡང་ཡིག་ཚད་བཙུགས་ཟེར་ག་དེམ་ཅིག་ནེམ་སྦེ་སླབ་ནི་འདི་སླབ་ཅི། དེ་འབད་རུང་ཁོང་ས་ཐག་རིང་སར་འགྱོ། ཨ་ནི་འབད་ཞིནམ་ལས་ཏེ་གནམ་མེད་ས་མེད་ཕྱེ་མི་ཚུགས་པས། གནམ་མེད་ས་མེད་ནེམ་འབད་མི་ཚུགས་པས། མ་པ་དཀའ་ངལ་རང་ཏེ་ཁོང་ཨ་ནི་མཐའ་ཟུར་གྱི་འདི་ཤེསཔ་ཤེསཔ་ཨིན། ཏེ་འཆར་གཞི་གི་ལཱ་ཡང་ག་ནི་ཡང་འབད་མི་ཚུགས་པས། ཏེ་ཁོང་འཆར་གཞི་གི་ལཱ་འབད་རུང་ད་རུང་ཁོང་མར་གཡུས་ཁ་ལུ་མ་སྡོད་ནི་དེ་གིས་ཏེ་གནམ་མེད་ས་མེད་ཨ་ནི་སྟབས་མི་བདེ་ཟེར། ཏེ་ཨ་ནི་འབད་ནི་དེ་གིས་མ་པ་གཞན་ནཱ་ང་བཅས་རྒེད་འོག་ནང་ཏེ་ད་རུང་ཨ་ནི་འཆར་གཞི་གི་ལཱ་འབད་རུང་ག་ཅི་འབད་རུང་ད་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ཏེ་མ་པ་ཤེསཔ་ཤེསཔ་ཅིག་ར་ཨིན་ཟེར་ལགས། ཏེ་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་ཡར་རྒྱས་ཀྱི་རྩ་བ་གློག་མེ་དང་འགྲུལ་འཕྲིན་སློབ་གྲྭ་དེ་ལས་འཐུང་ཆུ་གི་དཀའ་ངལ་ཚུ་ཧ་ལམ་སེལ་ཏེ་ཡོད་རུང་མཁར་རྒེད་འོག་གི་མི་སེར་ཚུ་གི་དོན་ལུ་གསོ་བའི་སྨན་ཁང་ཆུང་བ་འདི་རྒེད་འོག་ལྟེ་བ་ནང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་མཁར་གྱི་གཡུས་ཚན་ཚུ་མང་ཤོས་ར་ལུངམ་ཕར་ཁ་ཚུར་ཁ་སྦེ་ཆགས་ཏེ་ཡོདཔ་ལས་མི་སེར་ཚུ་གསོ་བ་དང་འབྲེལ་བའི་གི་སྨན་བཅོས་འབད་བར་འོང་མི་སྐབས་དུས་ཡུན་ཆུ་ཚོད་ལས་བཅད་དེ་འོང་དགོཔ་ལས་བརྟེན་ལཱ་ཁག་ཡོདཔ་ཨིན་མས། ཏེ་འཁོར་ལམ་འདི་འབད་བ་ཅིན་གཡུས་ཚན་ཕྱེད་ཀ་ད་རེས་ནངས་པ་ཁྱབ་སྟེ་ཡོད་པའི་ཁར་འཆར་གཞི་10པའི་ནང་མཁར་རྒེད་འོག་གི་གཡུས་སྒོ་ག་ར་ནང་ཁྱབ་ཚུགསཔ་སྦེ་སྟོན་གནང་ནི་ཨིནམ་ལས་མི་སེར་ཚུ་ལུ་སེམས་ཀྱི་སྤྲོ་བ་ཐེབས་སྦེ་ར་བསྐྱེདཔ་མ་ཚད་མཁར་གྱི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་དཀའ་ངལ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གྲོས་ཀྱིས་སྦེ་སེལ་ཏེ་མ་འོངས་ལོ་དག་པ་ཅིག་གི་རྒྱབ་ལས་ར་མི་སེར་ཚུ་གི་བསམ་དོན་ཚུ་ག་ར་འགྲུབ་ཚུགས་པའི་གི་རེ་བ་ཡོདཔ་ཨིན་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་སྐྱེལ་འདྲེན་ལས་རོགསཔ་གཅིག་དང་དེད་གཡོགཔ་གསུམ། དེ་ལས་བསག་རྫས་ཁང་ལས་རོགསཔ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ནང་སོ་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ http://thegateway.bt/index ནང་ལུ་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་ལྟ་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། ལྟ་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་3པའི་གི་སྤྱི་ཚེས་9ལས་ལས་བྱེདཔ་དང་ལྟ་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་ལྟ་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3་གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1་ཡོད་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2་ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་སྒར་འོང་མི་མི་ངོམ་35་ལུ་སྤྱི་ཟླ་4་པའི་སྤྱི་ཚེས་13་ལས་22་ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10་པའི་སྐུགས་ཚད་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4་པའི་སྤྱི་ཚེས་9་གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་77854630་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། རང་ཟླ་གཉིས་པའི་ཚེས་11་ལས་25་ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100་ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཆས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17776990་དང་1750927་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གཉིས་པའི་ཚེས་7་ལས་9་སྤྱི་ཟླ་གསུམ་པའི་སྤྱི་ཚེས་25་ལས་27་ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་ཚལ་གླིང་གྲྭ་ཚང་ནང་སྤྱིར་སྟོན་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་འགྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12་ཀྱི་གཏོ་བཅོས་རིམ་གྲོ་གནང་ལེ་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་སྔར་ལུས་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གཉིས་པའི་ཚེས་10་སྤྱི་ཟླ་གསུམ་པའི་སྤྱི་ཚེས་28་ལུ་ཆུ་ཁ་རྫོང་ཁག་རྒྱབ་ཆུ་རྒེད་འོག་གཡས་རྒྱབ་ཆུ་ལས་སྦྱིན་བདག་ཨམ་དཔལ་སྒྲོན་དང་བུ་ཚེ་རིང་རྡོ་རྗེ་གཉིས་ཀྱི་འགོ་འདྲེན་ཐོག་ལས་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ལོ་ལྟར་དུས་ཀྱི་ཚེས་10་གནང་ནི་ཨིནམ་ལས་ཚེས་10་ལུ་གཡུས་སྒོའི་ཞི་གཡོགཔ་དང་ཚོང་པ་དེ་ལས་མི་སེར་ཚུ་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱི་ལོ་2026་གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་101044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝའི་སི་པེར་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། བློན་ཆེན་གྱིས་དབྱར་རྩྭ་དགུན་འབུབ་ཚུ་དུས་ཚོད་མ་རནམ་ལས་འཐུ་མི་དང་ས་ཁོངས་ཧམ་འཛུལ་འབད་མི་ཚུ་ལུ་དང་ལེན་དམ་དམ་སྦེ་ར་འབད་དགོ་པའི་གི་བཀོད་རྒྱ་བྱིན་ཡོད་མས། འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གི་ཆུ་བྱ་ཕོ་དཀརཔོ་གི་གྱངས་ཁ་འདི་འབྲུག་ལུ་31ལུ་ཡར་སེང་སོང་སྟེ་ཡོདཔ་ཨིན་མས། འབྲུག་པའི་མདའ་རྩེད་སྡེ་ཚན་གྱིས་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་གི་འགྲན་བསྡུར་ནང་ལུ་ད་རིས་འགོ་དང་པ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་དེ་སྦེ་ཞུ་གེ། རྒྱལ་ཁབ་ནང་དབྱར་རྩྭ་དགུན་འབུབ་འཐུ་ནི་གི་དུས་ཚོད་འདི་རན་དོ་ཡོད་མི་དང་བསྟུན་དུས་ཚོད་མ་རན་པའི་ཧེ་མ་ལས་འཐུ་ནི་དང་འབུབ་ཡོད་པའི་གི་ས་ཁོངས་ཚུ་ནང་ལུ་ཁྲིམས་འགལ་གྱི་སྒོ་ལས་འཛུལ་དོ་ཡོད་མི་གི་ཐད་ཁར་བློན་ཆེན་གྱིས་ཚ་གྱང་ཚུ་གསུངས་ནུག། དེ་ཡང་བློན་ཆེན་གྱིས་གསུངས་མི་ནང་ལུ་དུས་ཚོད་མ་རན་པའི་ཧེ་མ་ལས་འཐུ་མི་དང་ས་ཁོངས་ཚུ་ནང་ལུ་ཧམ་འཛུལ་འབད་མི་དེ་ལས་མི་སེར་ཚུ་གི་བར་ན་ལུ་སྟབས་མ་བདེཝ་ཐོན་མི་གི་སྐོར་ལས་སྙན་ཞུ་ཚུ་ལྷོདཔ་མས་ཟེར་མས། ད་ལྟོ་ཚུན་ཚོད་དེ་བཟུམ་གྱི་བྱ་ངན་འབད་མི་ཚུ་ལུ་ཉེས་བྱ་ག་ནི་ཡང་མི་བཀལ་དོ་ཡོད་རུང་བློན་ཆེན་གྱིས་འབད་བ་ཅིན་ད་ལས་ཕར་ཡངས་ཆག་མེད་པར་ཁྲིམས་དང་འཁྲིལ་ཏེ་ར་དང་ལེན་འབད་འོང་ཟེར་མས། བློན་ཆེན་གྱིས་རྫོང་བདག་དང་འགག་སྡེ་ཚུ་ལུ་འབུབ་འཐུ་ནིའི་ཐད་ཁར་ལྟ་རྟོག་དང་འགན་འཁྲི་འབག་དགོ་པའི་ལམ་སྟོན་གནང་ནུག། དེ་ཡང་མི་སྡེའི་འགོ་ཁྲིདཔ་ཚུ་གིས་སྦེ་འབུབ་འཐུ་བར་འགྱོ་མི་དང་འགྱོ་ནི་སྦེ་ཡོད་མི་ཁྱིམ་གུང་པ་དེ་ཚུ་གིས་ཐོ་ཅིག་གྲ་སྒྲིག་འབད་དགོ་པའི་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་མི་སྡེའི་འགོ་ཁྲིདཔ་ཚུ་གིས་བྱིན་མི་ཐོ་དང་འཁྲིལ་ཏེ་བདེན་དཔྱད་ཚུ་ཡང་འབད་འོང་ཟེར་ཨིནམ་ད་གལ་སྲིད་ཐོ་དེ་དང་མ་མཐུན་པའི་གནད་དོན་རེ་བྱུང་པ་ཅིན་ཁྲིམས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། དབྱར་རྩྭ་དགུན་འབུབ་ཀྱི་འགྱོཝ་ད་གི་ག་དེ་སྦེ་འགྱོ་ཆོགཔ་ཨིན་ན་བཅའ་ཁྲིམས་ཡོད། ད་དང་པ་ར་ཨ་ནི་ང་བཅས་ཀྱིས་གོ་བརྡ་སྤེལ་ནི། འབྲེལ་བ་ཡོད་པའི་རྒེད་འོག་ཆ་མཉམ་ནང་ཏེ་འཛོམས་འདུ་བཀུག་སྟེ་གི་སྦེ་གོ་བ་རྒྱས་ཤིང་རྒྱས་སྦེ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཉེས་ཁྲིམས་ག་ཅི་ཕོགཔ་ཨིན་ན་ག་དེ་སྦེ་ཕོགཔ་ཨིན་ན་ཨ་ནི་ཚུ་ག་ར་གོ་བརྡ་ལེགས་ཤོམ་སྦེ་ར་སྤྲོད་དགོ་པས་ཟེར་ཞུ་ནི། ད་རུང་མི་སྡེ་གི་ཁ་ཐུག་ལས་འབད་རུང་ལྟ་རྟོག་འབད་དགོཔ་དང་མི་སེར་ཚུ་གིས་གལ་སྲིད་ཧམ་འཛུལ་འབད་བའི་བྱ་ངན་རེ་མཐོང་པ་ཅིན་ཁྲིམས་སྲུང་གི་བདེན་དཔྱད་དང་དང་ལེན་འབད་ནིའི་དོན་ལུ་ཐོ་བཀོད་དང་སྙན་ཞུ་ཚུ་འབད་དགོ་པས་སླབ་སྟེ་འདུག། ཏེ་བྱ་ངན་དེ་ཚུའི་ཐད་ཁར་སྙན་ཞུ་འབད་མི་ཚུ་ལུ་དགའ་ཚོར་དང་གསོལ་རས་ཚུ་ཡང་བྱིན་ནི་སྦེ་འདུག། དེ་དང་གཅིག་ཁར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་ཡང་ལྟ་རྟོག་ཡར་དྲག་གཏང་ནི་གི་དོན་ལས་ས་གནས་ཁག་ལས་ཕར་པར་ཆས་སི་སི་ཊི་བི་ཚུ་བཙུགས་དགོ་པའི་བཀོད་རྒྱ་གནང་སྟེ་འདུག། ཏེ་དབྱར་རྩྭ་དགུན་འབུབ་འཐུ་ནི་འདི་སྤྱི་ཟླ་ལྔ་པའི་ནང་ལས་འགོ་བཙུགས་ཏེ་ཟླཝ་གཅིག་དེ་ཅིག་གི་རིང་འཐུ་དོ་ཡོདཔ་ཨིན་མས། དེ་མ་ཚད་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་དུས་ཚོད་ཨ་ནེམ་ཅིག་ཁར་འགྲོ་འགྲུལ་གྱི་དུས་ཡུན་མ་བརྩི་བར་རང་སོའི་ས་གོ་ནང་འབུབ་འཐུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ནང་སྲིད་བློན་པོ་ལུ་དབང་རྩ་འདོད་སྤྱོད་འབད་ཡོད་པའི་གི་ཉེས་འཛུགས་བཀལ་མི་གི་རྩོད་གཞི་འདི་ཆ་མེད་བཏང་སྟེ་འབད་འདུག། དེ་ཡང་ཡིག་ཚང་འདི་གིས་བཀོད་མི་ནང་ལུ་གནད་དོན་འདི་ཕྱིས་སུ་སྦེ་སྙན་ཞུ་འབད་མི་དང་གསོ་བའི་བརྟག་དཔྱད་ཚུ་དུས་ཚོད་ཁར་ལུ་འབད་དེ་མིན་འདུག་ཟེར་ཨིན་མས། གནད་དོན་དེ་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་ལུ་ཨམ་སྲུ་ཅིག་གིས་ནང་སྲིད་བློན་པོ་ལུ་དབང་རྩ་འདོད་སྤྱོད་འབད་ཡོད་པའི་གི་སྐོར་ལས་རྩོད་གཞི་བཙུགས་པའི་གི་སྐབས་ཐོན་ནུག། དེ་གི་ཤུལ་ལས་གནད་དོན་འདི་མི་སྡེ་བརྡ་བརྒྱུད་ཚུ་བརྩིས་ཏེ་གི་སྦེ་དར་ཁྱབ་སྦོམ་སྦེ་ར་སོང་ནུག། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་གཞི་འདི་སྤྱི་ཟླ་དང་པའི་ནང་ཁྲིམས་སྲུང་འགག་སྡེ་ལས་ཐོབ་པའི་ཤུལ་མ་ཉིནམ་18ཀྱི་རྒྱབ་ལས་ཆ་མེད་བཏང་ནུག་ཟེར་ཨིན་མས། དེ་དང་གཅིག་ཁར་གསོ་བའི་བརྟག་དཔྱད་ཚུ་དུས་ཚོད་ཁར་འབད་དེ་མེདཔ་ལས་རྩོད་གཞི་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ནུག་ཟེར་བཤད་ཅི། དེ་ཡང་ཉོག་བཤད་འདི་བྱ་ངན་བྱུང་སྟེ་ལོ་ལྷགཔ་ཅིག་གི་རྒྱབ་ལས་རྐྱངམ་ཅིག་བཀོད་དེ་ཡོདཔ་སྦེ་ཨིན་མས། དེ་མ་ཚད་རྩ་ཕན་གཉིས་ཀྱི་བར་ན་དགའ་མཐུན་གྱི་འབྲེལ་བ་ཡང་འདུག་ཟེར་ཨིན་མས། ཏེ་རྩོད་གཞི་འདི་ཡང་སྐྱེས་ལོ་40་ནང་འབད་མི་ཨམ་སྲུ་ཅིག་གིས་ཁྲིམས་སྲུང་འགག་སྡེ་ལུ་ནང་སྲིད་བློན་པོ་གི་ཨམ་གྱིས་ངག་ཐོག་གི་གནོད་འཚེ་འབད་ཡོདཔ་སྦེ་ཉོག་བཤད་བཀོད་པའི་ཤུལ་ལུ་ཐོན་ནུག་ཟེར་ཨིན་མས། དེ་ཡང་ཨམ་སྲུ་འདི་གིས་འབད་བ་ཅིན་མོ་ལུ་དེ་སྦེ་གནོད་འཚེ་འབད་མི་འདི་ཡང་མོ་དང་བློན་པོ་གི་བར་ན་དགའ་མཐུན་གྱི་འབྲེལ་བ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། གནས་ཚུལ་འབྱུང་ཁུངས་དང་འཁྲིལཝ་ད་བློན་པོ་གི་ཨམ་གྱིས་དེ་སྦེ་གནོད་འཚེ་འབད་མི་འདི་མོ་གི་རྨགཔ་འབདཝ་ལས་བདེན་པ་ཡོདཔ་མ་ཚད་གྲུབ་འབྲས་ཚུ་ཡོད་མི་ལུ་གཞི་བཞག་སྟེ་རྩོད་གཞི་འདི་ཆ་མེད་བཏང་ནུག་ཟེར་ཨིན་མས། དེ་གི་ཤུལ་ལས་ཨམ་སྲུ་འདི་གིས་རྩོད་གཞི་འདི་ཕྱིར་བཏོན་འབད་ནུག། ཨིན་རུང་མོ་གིས་ཟླཝ་གཅིག་གི་རྒྱབ་ལས་ནང་སྲིད་བློན་པོ་གིས་མོ་ལུ་དབང་རྩ་འདོད་སྤྱོད་འབད་ཡོདཔ་སྦེ་ཉོག་བཤད་སོ་སོ་ཅིག་བཀོད་ནུག། ཏེ་འབྲུག་རྒྱང་བསྒྲགས་ཀྱིས་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་སྦེ་ཧ་གོ་ཡོདཔ་ཨིན། དེ་ཡང་ཨམ་སྲུ་འདི་གིས་ཁྲིམས་སྲུང་འགག་སྡེ་འདི་ནང་སྲིད་ལྷན་ཁག་གི་འོག་ལུ་འབདཝ་ལས་ཞིབ་དཔྱད་ཀྱི་བྱ་རིམ་ནང་ཐོ་ཕོག་ནི་མས་ཟེར་བའི་ཚ་གྱང་ཚུ་བཤད་པའི་ཤུལ་ལུ་ཨིན་མས། མོང་སྒར་དང་ཀུ་རི་ཟམ་པ་གི་བར་ན་ལུ་ས་གནས་ཁ་རླངས་ཟེ་ལུ་ཏེ་ད་རེས་སྣུམ་འཁོར་ཅིག་འབོབ་རིལ་བའི་རྐྱེན་ངན་ནང་ལུ་བཀྲ་ཤིས་སྒང་ལས་སྐྱེས་ལོ་36ལང་མི་བླམ་ཅིག་ལུ་ཤི་རྐྱེན་བྱུང་ནུག། བླམ་དེ་མོང་སྒར་གྱི་དགེ་འདུན་སློབ་གྲྭ་ཅིག་ནང་ལུ་དབུ་འཛིན་སྦེ་ཕྱག་ཞུ་མི་ཅིག་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་འདི་བྱུང་བའི་གི་སྐབས་སྣུམ་འཁོར་འདི་མོང་སྒར་ལས་རྒྱལ་པོའི་ཤིང་ཁ་ཐུག་འགྱོ་བའི་གི་སྒང་ཨིན་མས་ཟེར་བཤད་ཅི། སྣུམ་འཁོར་འདི་ནང་ལུ་འགྲུལ་པ་ཅིག་ཡོད་མི་འདི་རྨ་སྐྱོན་དུམ་གྲ་རེ་བྱུང་སྟེ་ཡོདཔ་ལས་རྒྱལ་པོའི་ཤིང་སྨན་ཁང་ནང་ལུ་སྨན་བཅོས་འབད་བའི་སྒང་ར་ཡོདཔ་ཨིན་མས། ཐུག་རྐྱེན་འདི་ཡང་དེད་གཡོགཔ་འདི་གིས་སྣུམ་འཁོར་འདི་ཚད་འཛིན་འབད་མ་ཚུགས་པའི་གི་ཤུལ་མ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། འབྲུག་ལུ་དུས་ཅི་ཆུ་བྱ་ཕོ་དཀརཔོ་གི་གྱངས་ཁ་འདི་གཉིས་ཀྱིས་ཡར་སེང་སོང་སྟེ་ཡོདཔ་ལས་ཏེ་ད་རེས་རྒྱལ་ཁབ་ནང་ལུ་ཆུ་བྱ་ཕོ་དཀརཔོ་31ལུ་ལྷོད་དེ་ཡོདཔ་ཨིན་མས། ཆུ་བྱ་ཕོ་དཀརཔོ་འདི་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གི་རིགས་སྣ་ཅིག་འབདཝ་ལས་འབྲུག་རྒྱལ་ཁབ་ཀྱིས་ཉམས་སྲུང་གི་བརྩོན་ཤུགས་བསྐྱེད་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་ནང་ལུ་ཧིན་དུ་གི་ཆོས་ལུགས་འཛིན་མི་ཚུ་གི་དོན་ལས་ཕྱག་དང་མཆོད་པ་ཕུལ་ས་གི་ལྷ་ཁང་གསརཔ་ཅིག་གྲུབ་ཡོདཔ་ཨིན་མས། ཏེ་བསམ་གྲུབ་ཆོས་གླིང་དྲུང་ཁག་ནང་ལུ་ལྷ་ཁང་སྦོམ་ཤོས་ཅིག་ཨིན་མི་ཧིན་དུ་གི་ལྷ་ཁང་འདི་ཡང་འཕྲལ་ཁམས་ཅིག་ཁར་ལུ་སྒོ་འབྱེད་འབད་ནུག། ལྷ་ཁང་གསརཔ་འདི་གྲུབ་མི་དང་བསྟུན་ས་གནས་ཀྱི་མི་སེར་ཚུ་གིས་ལོ་མཆོད་དང་སྐུ་རིམ་ཚུ་ཧེ་མ་བཟུམ་སྦེ་རང་སོའི་ཁྱིམ་ནང་དང་གནས་སྐབས་ཀྱི་ས་ཁོངས་ཚུ་ནང་མེན་པར་ལྷ་ཁང་གསརཔ་འདི་ནང་སྟབས་བདེ་ཏོག་ཏོ་སྦེ་གནང་ཚུགས་ནི་ཨིན་མས། एतने मन्दिरबाट गरिदिनु भयो र। རིན་པོ་ཆེ་རྣམས་དང་རྒེད་འོག་བདག་སྐྱོང་དེ་ལས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ང་བཅས་རའི་ལྷ་ཁང་གསརཔ་འདི་གྲུབ་ཚུགས་ཅི། ཧེ་མ་འབདན་ང་བཅས་རའི་ལམ་སྲོལ་ཉམས་སྲུང་དང་སྲོལ་རྒྱུན་རྒྱུན་སྐྱོང་འཐབ་སའི་ས་ཁོངས་ཏན་ཏན་ཅིག་མེད། ཨིན་རུང་ད་རེས་མི་སྡེའི་རྒྱབ་སྐྱོར་ལས་བརྟེན་ལྷ་ཁང་གསརཔ་ཅིག་གྲུབ་སྟེ་ཡོད། ཧེ་མ་འབད་བ་ཅིན་སྐྱབས་འཚོལ་སའི་ས་གནས་ཅིག་མ་ཏེ། ཨིན་རུང་ཡང་ད་རེས་རྒེད་འོག་དང་མི་སེར་ཚུ་གི་རྒྱབ་སྐྱོར་ལས་བརྟེན་ལྷ་ཁང་གསརཔ་ཅིག་གྲུབ་སྟེ་ཡོད། ཏེ་ལྷ་ཁང་འདི་གིས་ཕུན་ཚོགས་ཐང་དང་བཀྲ་ཤིས་ཐང་བཟུམ་མའི་ཉེ་འདབས་ཀྱི་རྒེད་འོག་ཚུ་ལུ་ཡང་ཕན་ཐོགས་པའི་རེ་བ་འདུག། ལྷ་ཁང་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་དྲུག་ལྷགཔ་ཅིག་བཏང་ཡོདཔ་མ་ཚད་ས་གནས་ཀྱི་མི་སེར་དང་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གདུང་སྲས་དགའ་རབ་རིན་པོ་ཆེ་དང་པདྨ་ཐང་རྒེད་འོག་བདག་སྐྱོང་རྣམས་ཀྱིས་རྒྱབ་སྐྱོར་མཛད་ཡོདཔ་ཨིན་མས། ཏེ་ད་རེས་ལྷ་ཁང་གསརཔ་འདི་གྲུབ་མི་འདི་གིས་ས་གནས་ཀྱི་མི་སེར་ཚུ་གིས་སྐྱབས་འཚོལ་ནི་དང་མི་མང་གཅིག་སྒྲིལ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་པའི་མདའ་རྩེད་སྡེ་ཚན་གྱིས་ད་རིས་འགོ་དང་པ་རྒྱལ་སྤྱིའི་མདའ་རྩེད་ཁར་ལུ་མཐའ་དཔྱད་འགྲན་བསྡུར་འོག་མིན་ནང་ལུ་ལྷོད་ནུག། ཏེ་སྡེ་ཚན་འདི་གིས་བེང་ཀོག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2026ལོའི་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་འགྲན་བསྡུར་ནང་ལུ་དོ་འགྲན་འབད་བའི་བསྒང་ར་འདུག། ཕོ་སྐྱེས་ཀོམ་པའུནཌ་དབྱེ་ཁག་ནང་འབྲུག་པའི་སྡེ་ཚན་གྱིས་ཀོ་ཊར་ཕའི་ནཱལ་ནང་ཀ་ཛ་ཀི་སི་ཐན་ལས་རྒྱལ་བའི་ཤུལ་མ་མཐའ་དཔྱད་འགྲན་བསྡུར་འོག་མིན་ནང་ལྷོད་ནུག། ཨིན་རུང་སྡེ་ཚན་འདི་མཐའ་དཔྱད་འགྲན་བསྡུར་འོག་མིན་ནང་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་ལིག་གི་རྟགས་མའི་དོན་ལུ་དོ་འགྲན་འབད་བའི་སྐབས་འབྲུག་པའི་སྡེ་ཚན་འདི་རྒྱ་གར་ལས་ཕམ་པའི་ཤུལ་མ་ཨང་བཞི་པ་ཐོན་ནུག། ང་བཅས་ཊིམ་གྱི་སྡེ་ཚན་གྱི་སེ་མི་ཕའི་ནཱལ་ལྷོད་ལྷོདཔ་དེ་ལས་བྲོན་སི་མེ་ཌལ་གྱི་ཕའིཊ་ཅིག་རྐྱབ་སྦེ་གནམ་མེད་ས་མེད་དཔའ་ཉམས་བྱུང་ཡི་ཟེར་ཞུ་དོ་ལགས། ཏེ་དེ་ལུ་སེམས་ཤུགས་དང་བློ་སྟོབས་སྦོམ་སྦེ་ར་བྱུང་བ་གིས་མ་ཚད་ཏེ་ཤུལ་མ་ཡང་ང་བཅས་ཀྱིས་ནུས་པ་དྲག་སྦེ་འབད་ཚུགས་པས་ཟེར་བའི་གི་དཔའ་ཉམས་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་དེ་ལས་ང་བཅས་ཨིན་ཌི་བི་ཇུ་ཨལ་ཨེ་ལི་མི་ནེ་ཤཱན་རའུནཌ་ནང་འབད་དེ་འབད་རུང་ལགས། ཏེ་དེ་བ་དྲག་སྦེ་འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། དེ་ལས་ཕོ་སྐྱེས་རི་ཀརབ་ཀྱི་དབྱེ་ཁག་ནང་འབྲུག་པའི་སྡེ་ཚན་འདི་མོང་གོ་ལི་ཡ་ལས་ཕམ་སོཔ་ཨིན་མས། ཀོ་ལི་ཕི་ཀེ་ཤཱན་ནང་ཨ་ཙི་ཙི་འགྱོ་མ་བཏུབ་ལགས། ང་ར་མནོ་དོ་བཟུམ་ཅིག་དེ་ལས་ཨིན་ཌི་བི་ཇུ་ཨལ་དང་ཊིམ་ནང་འདི་ང་ར་མནོ་མི་འདི་ར་རྐྱབ་ཚུགསཔ་ཅིག་ཟེར་ཞུ་ནི། དེ་ནང་ལས་ད་ལོག་སྟེ་ཨ་ཧེ་འདི་ཨིམ་པུ་རུབ་མེནཊ་འདི་ཨ་ཙི་ཊེ་ནིང་མངམ་སྦེ་ཅིག་འདི་ཊེ་ནིང་གི་ར་མེན་ཊེ་ནིང་ནང་ཨ་ཙི་མངམ་སྦེ་འོང་ཟེར་ཞུ་དོ། ཏེ་སྔོ་ལྗང་གི་དབྱེ་ཁག་ནང་སྐལ་བཟང་ནོར་བུ་འདི་སིང་ག་པོར་གྱི་རྩེད་འགྲན་པ་དང་རྟ་མགྲིན་རྡོ་རྗེ་འདི་ཐའི་ལེནཌ་གྱི་རྩེད་འགྲན་པ་ལས་ཕམ་སོ་ནུག། དེ་ལས་ཕོ་སྐྱེས་དང་ཨམ་སྲུ་བླ་གཟས་འདི་རྩེད་འགྲན་འབད་མི་ཀོམ་པའུནཌ་གི་དབྱེ་ཁག་ནང་ནངས་པ་འབྲུག་པའི་སྡེ་ཚན་གྱིས་སིང་ག་པོར་དང་གཅིག་ཁར་དོ་འགྲན་འབད་ནི་གི་ལས་རིམ་འདུག། ཏེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མི་འགྲན་བསྡུར་འདི་ནང་རྒྱལ་ཁབ་20ནང་ལས་མདའ་རྩེདཔ་200དེ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནས་ཚུལ་གཙོ་དོན་དེ་ཚར་ཞུ་གེ་ལགས། བློན་ཆེན་གྱིས་དབྱར་རྩྭ་དགུན་འབུབ་ཚུ་དུས་ཚོད་མ་རནམ་ལས་འཐུ་མི་དང་ས་ཁོངས་ཧམ་འཛུལ་འབད་མི་ཚུ་ལུ་དང་ལེན་དམ་དམ་སྦེ་ར་འབད་དགོ་པའི་གི་བཀོད་རྒྱ་བྱིན་མི་མས། འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གི་ཆུ་བྱ་ཕོ་དཀརཔོ་གི་གྱངས་ཁ་དེ་འབྲུག་ལུ་31ལུ་ཡར་སེང་སོང་སྟེ་ཡོདཔ་ཨིན་མས། འབྲུག་པའི་མདའ་རྩེད་སྡེ་ཚན་གྱིས་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་གི་འགྲན་བསྡུར་ནང་ལུ་ད་རིས་འགོ་དང་པ་མཐའ་དཔྱད་འགྲན་བསྡུར་འོག་མིན་ནང་ལུ་འབད་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་གློག་བཀྱེབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་2པའི་གི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་6དང་སྐར་མ་25ལས་བཟང་རུང་ཉི་ནག་དང་དབུལ་ཕོག་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ས་ཐག་རིང་ཚུ་ལུ་ལམ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དང་དུར་ས་བཅག་ནི་དེ་ལས་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་2པའི་གི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཤིན་པོའི་གི་ལས་སྣ་ཚུ་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་གཟིགས་གནང་ལགས། རང་ཟླ་2པའི་ཚེས་11ལས་25ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཆས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17776990་དང་1759273ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་2པའི་ཚེས་7ལས་9 སྤྱི་ཟླ་3པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་གླིང་གྲྭ་ཚང་ནང་སྤྱིར་བཏང་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་འགྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12ཀྱི་གཏོ་བཅོས་རིམ་གྲོ་གནང་ལེ་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་སྔར་ལུས་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་2པའི་ཚེས་10 སྤྱི་ཟླ་3པའི་སྤྱི་ཚེས་28ལུ་ཆུ་ཁ་རྫོང་ཁག་རྒྱབ་ཆུ་རྒེད་འོག་གཡས་རྒྱབ་ཆུ་ལས་སྦྱིན་བདག་ཨམ་པཎ་ཌི་ཏ་བུ་ཚེ་རིང་རྡོ་རྗེ་གཉིས་ཀྱི་འགོ་འདྲེན་ཐོག་ལས་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ལོ་ལྟར་དུས་ཀྱི་ཚེས་10གནང་ནི་ཨིནམ་ལས་ཚེས་10ལུ་གཡུས་སྒོའི་ཞི་གཡོགཔ་དང་ཚོང་པ་དེ་ལས་མི་སེར་ཚུ་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,440སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུ་དང་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝའི་སི་པེར་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2 དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྐྱེལ་འདྲེན་ལས་རོགསཔ་གཅིག་དང་དེད་གཡོགཔ་གསུམ། དེ་ལས་བསག་རྫས་ཁང་ལས་རོགསཔ་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://thegateway.bt/index ནང་ལུ་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་ཡོད་མེད་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་3པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་སྒར་འོང་མི་མི་ངོམ་35ལུ་སྤྱི་ཟླ་4པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུ་ཚེ་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་7785463ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་གནང་མི་དང་ཏེ་ལས་རིམ་གསན་གནང་མི་ག་ར་ལུ་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཏེ་འཕྲལ་གྱི་གྲོས་བསྡུར་གྱི་ལས་རིམ་ནང་ལུ་ སྤ་རོ་གི་གཅིག་ཧཱ་གི་གཉིས་ཐིམ་ཕུག་གི་གསུམ་འདི་ཏེ་དབང་ཞུ་འབད་ས་ཨ་ནི་ཆུ་འདི་ཧིང་སངས་ས་སྦེ་དང་པ་ར་ཨ་ནི་གསུམ་འདི་ཆུ་གསུམ་འདི་གུ་ལུ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ནི་གི་ནང་ལས་སྦེ་ང་བཅས་ཕྱགས་སྙིགས་འདི་ཚུ་འཐུ་ནི་ཚུ་ནེམ་སྦེ་ཧིང་སངས་ས་གཏང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ལུ་རྫོང་ཁག་གཞན་མི་འདི་ཚུ་ལུ་ཡང་ཏེ་དཔེ་ཅིག་སྟོན་ཚུགས་ནི་ཨིན་པས་ཟེར་ལགས། ནི་ནང་དོན་དེ་ལས་ང་བཅས་ཆུ་ཁ་གི་གློག་མེ་འདི་ཏེ་ནཱ་ལས་མར་འབདཝ་ད་ལས་ཏེ་ནཱ་ཧིང་སངས་ས་སྦེ་ནི་འགྱོ་འདྲཝ་ཅིག་འབད་བ་ཅིན་མ་གི་ནི་སྟབས་བདེ་ཏོག་ཏོ་འགྱོ་ནི་མས། ཏེ་རྩ་བ་ར་གཅིག་འདི་ག་ཅི་འདུག་ཟེར་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ན་ཧིང་མི་རྗེ་བློན་ཆེན་ཁོ་ར་གིས་གསུངས་ནི་ལས་རུང་ཨ་ནི་ཏི་རུ་ཕར་དང་ཚུར་འཚོལ་འབདཝ་ད་ལུ་ཏེ་འཛམ་གླིང་སྤྱི་ཚོགས་ཀྱི་མི་འདི་ཚུ་རེ་རེ་གཉིས་ཕྱེ་ཡི་ལགས། ང་བཅས་UNDP ནང་ལཱ་འབད་མི་འདི་ཚུ་ཕྱེ་འབདཝ་ད་ལུ་ཁོང་གིས་གསུངས་ཏེ་ཏེ་ད་མངའ་བདག་རིན་པོ་ཆེ་གིས་རུང་ཨ་ནི་སྦེ་ར་གསུངམ་ཨིན་པས། ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་ཏེ་ད་ཅི་དང་མ་འདྲཝ་ཅིག་གི་ཐུགས་ཀྱི་དགོངས་གཞི་འདུག་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཟེར། ཏེ་རང་གིས་ང་ནཱ་ཐེབས་སྦེ་ཚོར་སྣང་ཚོར་ཏེ་བལྟཝ་ད་ལུ་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་གནམ་མེད་ས་མེད་རྒྱ་ཆེ་དྲགས་ལས་སྦོམ་མས་ཟེར་ནི་སྦེ་ཡོད་ལགས། ད་ང་བཅས་མངའ་བདག་རིན་པོ་ཆེ་འདི་ད་ཁོ་གིས་འདི་ད་ཐུགས་བསམ་འདི་ད་ཅི་གི་སླབ་ཨིན། ཏེ་ང་བཅས་ཀྱིས་མནོ་བསམ་ར་མ་གཏང་མི་ནི་ཏེ་མངའ་བདག་རིན་པོ་ཆེ་གིས་ཨ་ནི་སྦེ་ཨིན་པས་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་ཤུལ་ལས་ང་བཅས་ཀྱི་ཝ་ཊར་ཊ་ཝར་ཟེར་ང་བཅས་ཆུ་གི་གངས་རི་བཟུམ་སྦེ་ཏེ་གལ་སྲིད་ཀྱི་ཤུལ་མ་མ་འོངས་པ་ནང་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ག་ར་ཆུ་འདི་ལས་དཀའ་ངལ་སྦོམ་སྦེ་ཐོན་འོང་། ཨ་ནི་གུ་ལས་ང་བཅས་ཀྱི་ཏེ་འབྲུག་རྒྱལ་ཁབ་འདི་ང་བཅས་ནང་ལུ་ཆུ་འདི་གཙང་ཏོག་ཏོ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ནི་གི་ར་ཅིག་ང་བཅས་ནེམ་སྦེ་འབད་ནི་མས། ད་ལྟོ་ལས་ར་ང་བཅས་རའི་ནོར་བུ་འདི་ཆུ་འདི་མས། ཆུ་འདི་བདག་འཛིན་འབད་དོ་འདྲཝ་ཅིག་འབད་བ་ཅིན་ད་སྟབས་བདེ་ཏོག་ཏོ་འོང་ནི་མས་ཟེར་ཨ་ནི་སྦེ་གསུངས་མི་གི་ལོ་རྒྱུས་འདི་ཚུ་གོ་སྦེ་ས་ཤུལ་ལས་ཏེ་ནི་ལས་ད་ནི་རང་ཨའུ་ད་གནམ་མེད་ས་མེད་ནེམ་ཨིན་པས། རང་གིས་ནི་ཚུ་ནེམ་འབད་བ་ཅིན་ཏེ་ད་ཨ་ནི་ནེམ་འབད་དགོ་པས་ཟེར་ཏེ་ང་བཅས་ཕྱག་བདའ་གི་ལས་རིམ་ནང་འགོ་བཙུགས་སྦེ་ས་ཤུལ་ལས་ཏེ་ན་ཧིང་དང་པ་ར་ང་བཅས་ཀྱི་ནཱ་ལས་ཚུར་གྱི་ཏེ་རྫོང་ཁག་གསུམ་འདི་འགོ་བཙུགས་སྦེ་ནི་ཚུ་འབད་ས་ཤུལ་ལས་ཏེ་ནི་ཤུལ་ལས་སྦེ་ནི་ཚུ་ནེམ་འབདཝ་ཅིག་ད་ནི་འབད་བ་ཅིན་ད་ནཱ་ལས་ཕར་ང་བཅས་ཀྱི་ཏེ་ནི་ལས་སྤུ་ན་ཁ་དང་དབང་འདུས་ཏེ་ནི་ལས་བུམ་ཐང་ཨ་ནི་ཅིག་འགོ་བཙུགས་ཟེར་སླབ་ནི་སྦེ་ལགས། རྫོང་ཁག་དྲུག་འདི། ཏེ་ཨ་ནི་ལེགས་ཤོམ་འགྱོ་ས་ཤུལ་ལས་ནི་ལས་ཨ་ཙི་ནེམ་འབད་ས་ཅིག་ཏེ་ནི་ལས་ད་ནེ་སྦེ་མེན་མས། ད་མེན་ཨ་ཙི་ཅིག་ད་ང་བཅས་ཀྱིས་གཞན་ཁར་ལུ་ག་ཡང་བཙུགས་དགོ་ནི་མས་ཟེར་སླབ་ཞིནམ་ད་ཏེ་ད་རིས་འབད་བ་ཅིན་ཏེ་ད་ཡོདཔ་ཅིག་རྫོང་ཁག་13་ཆགས་ཏེ་ཡོད་ལགས། ཏེ་ད་རྫོང་ཁག་13་འདི་ལེགས་ཤོམ་སྦེ་ཡར་སེང་ཆ་ཡང་ཆབས་ཅིག་ད་དེ་ཚེ་ནཱ་གི་མར་ནེམ་ནང་ལས་འབད་ཏེ་ཨ་ནི་ང་བཅས་ཀྱི་ཕྱགས་སྙིགས་འདི་ཚུ་བསྡུ་ལེན་ཆུ་ནང་ལས་རྐྱངམ་ཅིག་བསྡུ་ལེན་འབད་བ་གིས་འབདཝ་ད་ལུ་ཡོདཔ་ཅིག་མེ་ཊིག་ཊོན་94་དེ་ཅིག་ལགས། ཏེ་ང་བཅས་ཊཱག་ནང་འབདཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཊཱག་12་13་ཅིག་གི་ལྟེམ་ལྟེ་གི་གོང་གི་ཨ་ནི་གི་ལྟེམ་ལྟེམ་སྦེ་ལགས། ད་ཨ་ནེམ་ཅིག་ཆུ་ནང་ལས་བཏོན་དོ་འདྲཝ་ཅིག་འབད་བ་ཅིན་ཏེ་ད་ད་རིས་ཚུན་ཚོད་བར་ན་ལུ་ཆུ་ད་ལྟོ་ནི་མ་པ་ཏེ་མི་གིས་མནོ་བསམ་བཏང་སྟེ་འོང་ལགས། ད་རིས་ཏེ་ནངས་པ་ཏེ་ནངས་པ་ནེམ་སྦེ་འབད་འོང་ཟེར། ཨིན་ནི་འབད་ས་ཅིག་རུང་ད་རིས་མེ་ཊིག་ཊོན་94་འདི་ཆུ་ནང་ལས་བཏོན་དོ་ལུ་ཆུ་འདི་ག་དེམ་ཅིག་ཧིང་སངས་ས་འགྱོ་ནི་མས་ལགས། ད་དཔེར་ན་རང་ད་རིས་རང་མི་རང་རང་བཟུམ་ཅིག་ལུ་འབད་ས་ཅིག་རུང་ད་རིས་གནམ་མེད་ས་མེད་ལྷགས་པ་སུབ་མགུ་ཏོ་ན་གནམ་མེད་ས་མེད་སྡོད་སྡོད་པ་ནི་ལས་ཟངས་དཀར་རིལ་བུ་ཅིག་བཏང་ཚ་ཁྲིམས་ཀྱི་ཆུ་ཅིག་ག་ཅི་གུ་ཅིག་བཏང་ཚ་ཁྲིམས་འདི་འདི་ཚུ་སྨན་ཅིག་བཏང་ཞིནམ་ལས་ང་བཅས་ཚ་ཁྲིམས་འདི་དྲགཔ་ད་ག་དེམ་ཅིག་ཧིང་སངས་ས་འགྱོ་ནི་ཡོད་ལགས། ཨ་ནི་བཟུམ་སྦེ་ང་བཅས་ཆུ་ནང་ལས་ཕྱགས་སྙིགས་འདི་ཚུ་ཚར་གཅིག་འཐུ་ཚར་བའི་སྒང་ལས་ཆུ་ནང་སྡོད་མི་གི་སེམས་ཅན་འདི་ཚུ་ང་བཅས་མིག་ཏོ་གིས་བལྟ་སྟེ་འབད་ས་ཅིག་ག་ཅི་འབད་རུང་ཨ་ཙི་ཧིང་སངས་ས་འགྱོ་འགྱོ་འོང་ཟེར་ཞུ་ནི་སྦེ་ལགས། ད་ང་བཅས་དམིགས་ཡུལ་ངོ་མ་ནི་དང་པ་ད་ན་ཧིང་གི་ད་ལྟོ་ཚུན་ཚོད་94་བཏོན་ཏེ་ཨིན་མེ་ཊིག་ཊོན། ད་སང་ཕོད་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཡར་འཛེག་ནི་མེད་ལགས། ད་སང་ཕོད་ལས་ང་བཅས་མར་ཕབ་ཚུགས་པའི་གི་ལྟ་བ་གུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་མི་ཆ་ཁྱབ་ལགས་ཏེ་ད་སླབ་སྲོལ་འདུག་སྨོ་ལགས། བསོད་བདེ་མེད་པའི་རྒན་རྒོན་འདི་བསོད་ནམས་ཅན་གྱི་རྒན་རྒོན་དགའ་ཟེར། མི་དབང་མངའ་བདག་རིན་པོ་ཆེ་ཏེ་ཐུགས་བསྐྱེད་བླ་ན་མེད་པའི་དང་ཏེ་ཐུགས་ཀྱི་དགོངས་བཞེད་ཏེ་རྣམ་པར་བཀྲ་བའི་གི་ཏེ་མངའ་འོག་ལུ་ག་ཅི་ཏེ་ད་སྐལ་བ་བཟང་པོའི་གི་ཉིནམ་ཨིན་པས་ཟེར་མི་འདི་ད་ལྟོ་ནཱ་གིས་ཏེ་གསུང་གནང་དོ་བཟུམ་སྦེ་ཨིན་པས་ལགས། གཙོ་བོ་ར་ང་བཅས་ར་གིས་མནོ་བསམ་བཏང་མ་ཚུགས་མི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྦེ་གནང་ཞིནམ་ལས་ཏེ་དེ་ལས་འདི་ནང་ལུ་རྒྱལ་ཡོངས་ཀྱི་ཏེ་ད་འཆར་གཞི་བཟུམ་ཅིག་སྦེ་ཏེ་དེ་ནང་ལུ་ལས་སྣ་འདི་ཚུ་མ་བཏུབ་བཏུབ་སྦེ་བཀྲམ་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཏེ་ད་མངའ་བདག་རིན་པོ་ཆེ་གི་བཀའ་འདི་ཏེ་ད་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་འབདཝ་ད་ལུ་ཏེ་ཡོདཔ་ཅིག་ད་རྫོང་ཁག་13་གི་ནང་ལས་ཏེ་ཕྱགས་སྙིགས་བསྡུ་བསྡུ་བ་གིས་ད་ཆུ་ནང་ལས་ཕྱགས་སྙིགས་བསྡུ་བསྡུ་ཙམ་ཅིག་གིས་ར་ཏེ་མེ་ཊིག་ཊོན་ཡོདཔ་ཅིག་94་དེ་ཅིག་དེ་སྦེ་བསྡུ་ཚུགས་ཅི་ཟེར། ད་རྒྱལ་ཡོངས་ཀྱི་ཏེ་དམིགས་ཡུལ་ཅིག་འབད་བའི་སྒང་ལས་དེ་ནང་ལུ་ཏེ་ད་འགོ་འདྲེན་པ་གིས་སྦེ་འབད་ཞིནམ་ད་ལུ་དེ་ནང་ལུ་ཕྱག་བདའ་རྐྱབ་མི་གི་ཏེ་མི་ལ་བཙུགས་བཞག་མི་འདི་རྐྱངམ་ཅིག་གིས་འབད་སྡོད་པ་གིས་རྣམ་མི་ཐོན་ནི་མས་ལགས། རྒྱལ་ཁབ་སྦོམ་སྦེ་རྩིས་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་མི་སྡེ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ར་དགོ་ཁག་ཆེ། ལོ་གཅིག་གི་རིང་ལུ་ནཱ་བུ་གིས་ཏེ་གཙང་ཆུ་ཕྱགས་བདའ་གི་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་མི་སྡེ་གི་ཁ་ཐུག་ལས་དེ་ལུ་ངོས་ལེན་ཅིག་དང་རྒྱབ་སྐྱོར་ཅིག་ག་དེ་སྦེ་འདུག་ལགས། ད་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ཀྱིས་དོ་རུང་ནི་ནང་ལུ་མི་སྡེ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅིག་གིས་སླབ་པའི་ཏེ་ད་རྩ་བ་ར་རོགས་འགོ་འདྲེན་འཐབ་ནི་ཚུ་ནེམ་སྦེ་བཀའ་གནང་མི་འདི་ཏེ་ད་མི་རྗེ་བློན་ཆེན་ཁོ་ར་འབད་བ་ལས་ལྷོད་ཞིནམ་ལས་ཏེ་ཁོ་གིས་ནཱ་ལས་བཀའ་ཤོག་འདི་ཚུ་ངེ་གི་ནི་ནཱ་ལུ་ཏེ་བཀའ་ཤོག་འདི་ཚུ་གནང་ག་ལཱ་འབད་དགོ་པས་ཏེ་ནེམ་འབད་ས་ཅིག་ལས་ཏེ་རྫོང་ཁག་20་གི་ཏེ་དྲག་ཤོས་བཟང་དྲགས་འདི་ཚུ་ལུ་ག་ར་ནཱ་ལུ་མར་གོ་བརྡ་འདི་ཚུ་ལེགས་ཤོམ་སྦེ་བཀྲམ། མི་རྗེ་ཁོ་ར་གིས་ར་ བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་གསུམ་པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་སྒར་འོང་མི་མི་ངོམ་35ལུ་སྤྱི་ཟླ་བཞི་པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུ་ཚེ་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་7785463ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། རང་ཟླ་གཉིས་པའི་ཚེས་11ལས་25ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཕྱག་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17776990དང་1759273ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གཉིས་པའི་ཚེས་7ལས་9 སྤྱི་ཟླ་གསུམ་པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་གླིང་གྲྭ་ཚང་ནང་སྤྱིར་སྟོན་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་འགྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12ཀྱི་གཏོ་བཅོས་རིམ་གྲོ་གནང་ནི་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་སྔར་ལུས་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གཉིས་པའི་ཚེས་10སྤྱི་ཟླ་གསུམ་པའི་སྤྱི་ཚེས་28ལུ་ཆུ་ཁ་རྫོང་ཁག་རྒྱབ་ཆུ་རྒེད་འོག་གཡུས་རྒྱབ་ཆུ་ལས་སྦྱིན་བདག་ཨམ་པེ་ཌི་དང་བུ་ཚེ་རིང་རྡོ་རྗེ་གཉིས་ཀྱི་འགོ་འདྲེན་ཐོག་ལས་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ལོ་ལྟར་དུས་ཀྱི་ཚེས་བཅུ་གནང་ནི་ཨིནམ་ལས་ཚེས་10ལུ་གཡུས་སྒོའི་ཞི་གཡོགཔ་དང་ཚོང་པ་དེ་ལས་མི་སེར་ཚུ་རྒྱབ་ཆུ་མགོན་པོའི་ལྷ་ཁང་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ནག་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ནག་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝའི་སི་པེར་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་ www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལོ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལོའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལོའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལོའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལོའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་བདུན། བློན་ཆེན་གྱིས་དབྱར་རྩྭ་དགུན་འབུབ་ཚུ་དུས་ཚོད་མ་རནམ་ལས་འཐུ་མི་དང་ས་ཁོངས་ཧམ་འཛུལ་འབད་མི་ཚུ་ལུ་དང་ལེན་དམ་དམ་སྦེ་ར་འབད་དགོ་པའི་གི་བཀོད་རྒྱ་བྱིན་ཡོདཔ་ཨིན་མས། འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གི་ཕྱུགཔ་བྱ་ཕོ་དཀརཔོ་གི་གྱངས་ཁ་འདི་འབྲུག་ལོ་31ལུ་ཡར་སེང་སོང་སྟེ་ཡོདཔ་ཨིན་མས། འབྲུག་པའི་མདའ་རྩེད་སྡེ་ཚན་གྱིས་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་འགྲན་བསྡུར་ནང་ལུ་ད་རིས་འགོ་དང་པ་མཐའ་དཔྱད་འགྲན་བསྡུར་འོག་མིན་ནང་ལུ་ཡོད། གནས་ཚུལ་ཁ་གསལ་དེ་སྦེ་ཞུ་གེ། རྒྱལ་ཁབ་ནང་དབྱར་རྩྭ་དགུན་འབུབ་འཐུ་ནི་གི་དུས་ཚོད་འདི་རན་དོ་ཡོད་མི་དང་བསྟུན་དུས་ཚོད་མ་རན་པའི་ཧེ་མ་ལས་འཐུ་ནི་དང་འབུབ་ཡོད་སའི་གི་ས་ཁོངས་ཚུ་ནང་ལུ་ཁྲིམས་འགལ་གྱི་སྒོ་ལས་འཛུལ་དོ་ཡོད་མི་གི་ཐད་ཁར་བློན་ཆེན་གྱིས་ཚ་གྱང་ཚུ་གསུངས་ནུག། དེ་ཡང་བློན་ཆེན་གྱིས་གསུངས་མི་ནང་ལུ་དུས་ཚོད་མ་རན་པའི་ཧེ་མ་ལས་འཐུ་མི་དང་ས་ཁོངས་ཚུ་ནང་ལུ་ཧམ་འཛུལ་འབད་མི་དེ་ལས་མི་སེར་ཚུ་གི་བར་ན་ལུ་སྟབས་མ་བདེཝ་ཐོན་མི་གི་སྐོར་ལས་སྙན་ཞུ་ཚུ་ལྷོདཔ་མས་ཟེར་ཨིན་མས། ཏེ་ད་ལྟོ་ཚུན་ཚོད་དེ་བཟུམ་གྱི་བྱ་ངན་འབད་མི་ཚུ་ལུ་ཉེས་བྱ་ག་ནི་ཡང་མི་བཀལ་དོ་ཡོད་རུང་བློན་ཆེན་གྱིས་འབད་བ་ཅིན་ད་ལས་ཕར་ཡང་ཆ་མེད་པར་ཁྲིམས་དང་འཁྲིལ་ཏེ་ར་དང་ལེན་འབད་འོང་ཟེར་ཨིན་མས། བློན་ཆེན་གྱིས་རྫོང་བདག་དང་རྒཔོ་འདི་ཚུ་ལུ་འབུབ་འཐུ་ནིའི་ཐད་ཁར་ལྟ་རྟོག་དང་འགན་འཁྲི་འབག་དགོཔ་སྦེ་ལམ་སྟོན་གནང་ནུག། དེ་ཡང་མི་སྡེའི་འགོ་ཁྲིདཔ་ཚུ་གིས་སྦེ་འབུབ་འཐུ་བར་འགྱོ་མི་དང་འགྱོ་ནི་སྦེ་ཡོད་མི་ཁྱིམ་གུང་པ་འདི་ཚུ་གིས་ཐོ་ཅིག་གྲ་སྒྲིག་འབད་དགོཔ་སྦེ་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་མི་སྡེའི་འགོ་ཁྲིདཔ་ཚུ་གིས་བྱིན་མི་ཐོ་དང་འཁྲིལ་ཏེ་བདེན་དཔྱད་ཚུ་ཡང་འབད་འོང་ཟེར་ཨིནམ་ད་གལ་སྲིད་ཐོ་འདི་དང་མ་མཐུན་པའི་གནད་དོན་རེ་བྱུང་པ་ཅིན་ཁྲིམས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། དབྱར་རྩྭ་དགུན་འབུབ་ཀྱི་འགྱོཝ་ད་གི་ག་དེ་སྦེ་འགྱོ་ཆོགཔ་ཨིན་ན་བཅའ་ཁྲིམས་ཡོད། ད་དང་པ་ར་ཨ་ནི་ང་བཅས་ཀྱིས་གོ་བརྡ་སྤེལ་ནི། འབྲེལ་བ་ཡོད་པའི་རྒེད་འོག་ཆ་མཉམ་ནང་ཏེ་འཛོམས་འདུ་བཀུག་སྟེ་གི་སྦེ་གོ་བ་རྒྱས་ཤིང་རྒྱསཔ་སྦེ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཉེས་ཁྲིམས་ག་ཅི་ཕོགཔ་ཨིན་ན་ག་དེ་སྦེ་ཕོགཔ་ཨིན་ན་ཨ་ནི་ཚུ་ག་ར་གོ་བརྡ་ལེགས་ཤོམ་སྦེ་ར་སྤྲོད་དགོ་པས་ཟེར་ཞུ་ནི། ད་རུང་མི་སྡེ་གི་ཁ་ཐུག་ལས་འབད་རུང་ལྟ་རྟོག་འབད་དགོཔ་དང་མི་སེར་ཚུ་གིས་གལ་སྲིད་ཧམ་འཛུལ་འབད་བའི་བྱ་ངན་རེ་མཐོང་པ་ཅིན་ཁྲིམས་སྲུང་གི་བདེན་དཔྱད་དང་དང་ལེན་འབད་ནིའི་དོན་ལུ་ཐོ་བཀོད་དང་སྙན་ཞུ་ཚུ་འབད་དགོཔ་སྦེ་སླབ་སྟེ་འདུག། ཏེ་བྱ་ངན་འདི་ཚུའི་ཐད་ཁར་སྙན་ཞུ་འབད་མི་ཚུ་ལུ་དགའ་ཚོར་དང་གསོལ་རས་ཚུ་ཡང་བྱིན་ནི་སྦེ་འདུག། དེ་དང་གཅིག་ཁར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་ཡང་ལྟ་རྟོག་ཡར་དྲག་བཏང་ནི་གི་དོན་ལས་ས་གནས་ཁག་ལས་ཕར་པར་ཆས་CCTVཚུ་བཙུགས་དགོཔ་སྦེ་བཀོད་རྒྱ་གནང་སྟེ་འདུག། ཏེ་དབྱར་རྩྭ་དགུན་འབུབ་འཐུ་ནི་འདི་སྤྱི་ཟླ་ལྔ་པའི་ནང་ལས་འགོ་བཙུགས་ཏེ་ཟླཝ་གཅིག་དེ་ཅིག་གི་རིང་འཐུ་དོ་ཡོདཔ་ཨིན་མས། དེ་མ་ཚད་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་དུས་ཚོད་ཨ་ནེམ་ཅིག་ཁར་འགྲོ་འགྲུལ་གྱི་དུས་ཡུན་མ་བརྩི་བར་རང་སོའི་ས་གོ་ནང་འབུབ་འཐུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ནང་སྲིད་བློན་པོ་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་འཛུགས་བཀལ་མི་གི་རྩོད་གཞི་འདི་ཆ་མེད་བཏང་སྟེ་འབད་འདུག། དེ་ཡང་ཡིག་ཚང་འདི་གིས་བཀོད་མི་ནང་ལུ་གནད་དོན་འདི་ཕྱི་ཚུ་ཅིག་སྦེ་སྙན་ཞུ་འབད་མི་དང་གསོ་བའི་བརྟག་དཔྱད་ཚུ་དུས་ཚོད་ཁར་ལུ་འབད་དེ་མིན་འདུག་ཟེར་ཨིན་མས། གནད་དོན་འདི་ཡང་ན་ཧིང་ལོ་མཇུག་དུས་ཁམས་ཅིག་ཁར་ལུ་ཨམ་སྲུ་ཅིག་གིས་ནང་སྲིད་བློན་པོ་ལུ་དབང་བཙོང་འདོད་སྤྱོད་འབད་ཡོད་པའི་གི་སྐོར་ལས་རྩོད་གཞི་བཙུགས་པའི་གི་སྐབས་ཐོན་ནུག། ཏེ་དེ་གི་ཤུལ་ལས་གནད་དོན་འདི་མི་སྡེ་བདའ་འགྱུར་ཚུ་བརྩིས་ཏེ་སྦེ་དར་ཁྱབ་སྦོམ་སྦེ་ར་སོང་ནུག། གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་གཞི་འདི་སྤྱི་ཟླ་དང་པའི་ནང་ཁྲིམས་སྲུང་འགག་སྡེ་ལས་ཐོབ་པའི་ཤུལ་མ་ཉིནམ་18ཀྱི་རྒྱབ་ལས་ཆ་མེད་བཏང་ནུག་ཟེར་ཨིན་མས། དེ་དང་གཅིག་ཁར་གསོ་བའི་བརྟག་དཔྱད་ཚུ་དུས་ཚོད་ཁར་འབད་དེ་མེདཔ་ལས་རྩོད་གཞི་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ནུག་ཟེར་བཤད་ཅི། དེ་ཡང་ཉོགས་བཤད་འདི་བྱ་ངན་བྱུང་སྟེ་ལོ་ལྷགཔ་ཅིག་གི་རྒྱབ་ལས་རྐྱངམ་ཅིག་བཀོད་དེ་ཡོདཔ་སྦེ་ཨིན་མས། དེ་མ་ཚད་རྩ་ཕན་གཉིས་ཀྱི་བར་ན་དགའ་མཐུན་གྱི་འབྲེལ་བ་ཡང་འདུག་ཟེར་ཨིན་མས། ཏེ་རྩོད་གཞི་འདི་ཡང་སྐྱེས་ལོ་40་གྲངས་ནང་འབད་མི་ཨམ་སྲུ་ཅིག་གིས་ཁྲིམས་སྲུང་འགག་སྡེ་ལུ་ནང་སྲིད་བློན་པོ་གི་ཨམ་གྱིས་ངག་ཐོག་གི་གནོད་འཚེ་འབད་ཡོདཔ་སྦེ་ཉོགས་བཤད་བཀོད་པའི་ཤུལ་ལུ་ཐོན་ནུག་ཟེར་ཨིན་མས། དེ་ཡང་ཨམ་སྲུ་འདི་གིས་འབད་བ་ཅིན་མོ་ལུ་དེ་སྦེ་གནོད་འཚེ་འབད་མི་འདི་ཡང་མོ་དང་བློན་པོ་གི་བར་ན་དགའ་མཐུན་གྱི་འབྲེལ་བ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། གནས་ཚུལ་འབྱུང་ཁུངས་དང་འཁྲིལཝ་ད་བློན་པོ་གི་ཨམ་གྱིས་དེ་སྦེ་གནོད་འཚེ་འབད་མི་འདི་མོ་གི་རྨགཔ་འབདཝ་ལས་བདེན་པ་ཡོདཔ་མ་ཚད་སྒྲུབ་བྱེད་ཚུ་ཡོད་མི་ལུ་གཞི་བཞག་སྟེ་རྩོད་གཞི་འདི་ཆ་མེད་བཏང་ནུག་ཟེར་ཨིན་མས། དེ་གི་ཤུལ་ལས་ཨམ་སྲུ་འདི་གིས་རྩོད་གཞི་འདི་ཕྱིར་བཏོན་འབད་ནུག། ཨིན་རུང་མོ་གིས་ཟླཝ་གཅིག་གི་རྒྱབ་ལས་ནང་སྲིད་བློན་པོ་གིས་མོ་ལུ་དབང་བཙོང་འདོད་སྤྱོད་འབད་ཡོདཔ་སྦེ་ཉོགས་བཤད་སོ་སོ་ཅིག་བཀོད་ནུག། ཏེ་འབྲུག་རྒྱང་བསྒྲགས་ཀྱིས་རྩོད་གཞི་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ཡོདཔ་སྦེ་ཧ་གོ་ཡོདཔ་ཨིན། དེ་ཡང་ཨམ་སྲུ་འདི་གིས་ཁྲིམས་སྲུང་འགག་སྡེ་འདི་ནང་སྲིད་ལྷན་ཁག་གི་འོག་ལུ་འབདཝ་ལས་ཞིབ་དཔྱད་ཀྱི་བྱ་རིམ་ནང་ཐོ་ཕོག་ནི་མས་ཟེར་བའི་ཚ་གྱང་ཚུ་བཤད་པའི་ཤུལ་ལུ་ཨིན་མས། འབྲུག་རྒྱལ་ཁབ་ཀྱི་གསོ་བའི་གློ་བུར་གནས་སྟངས་ཀྱི་དྲ་རྒྱ་ཚུ་ཡར་དྲག་བཏང་དོ་ཡོདཔ་ཨིན་མས། དེ་ཡང་གསོ་བའི་ལྷན་ཁག་གིས་སྟབས་མ་བདེཝ་ཚུ་ཐོན་པའི་གི་སྐབས་གསོ་བའི་གློ་བུར་ལྟེ་བ་གིས་གདོང་ལེན་འབད་ཐངས་ཚུ་བལྟ་ནི་གི་དོན་ལས་སྤ་རོ་ལུ་སྦེ་འགོ་དཔོན་ཚུ་ལུ་སྦྱོང་བརྡར་བྱིན་དོ་ཡོདཔ་མ་ཚད་འགྲེམས་སྟོན་ཚུ་ཡང་འབད་དོ་ཡོདཔ་ཨིན་མས། གསོ་བའི་འགོ་དཔོན་དང་གློ་བུར་གནས་སྟངས་ནང་གདོང་ལེན་འབད་མི་ཚུ་ལུ་གློ་བུར་གྱི་གནས་སྟངས་འཛིན་སྐྱོང་དང་མཉམ་འབྲེལ་འབད་ཐངས་དེ་ལས་བརྡ་དོན་བརྗེ་སོར་གྱི་ལམ་ལུགས་ཚུ་གུ་ལུ་སྦྱོང་བརྡར་བྱིན་ནུག། ད་རུང་ཁོང་ཆ་ཁྱབ་ཀྱིས་གདོང་ལེན་འབད་བའི་སྐབས་མཉམ་འབྲེལ་དང་བརྡ་དོན་སྤྲོད་ལེན་དེ་ལས་སྤྱིར་བཏང་གི་སྟབས་མ་བདེཝ་ཡོད་མི་ཚུ་ངོས་འཛིན་འབདཝ་ཨིན་པས། Once you do a simulation, the advantage is འགྲེམས་སྟོན་ཚུ་འབད་བའི་སྐབས་འབད་ཐངས་བཅའ་ཐངས་དང་འཆར་གཞི་ཚུ་ག་དེ་སྦེ་འགྱོ་དོ་ཡོདཔ་ཨིན་ན་ཚུ་ཤེས་ཚུགས། དེ་མ་ཚད་བྱ་རིམ་ཚུ་ག་དེ་སྦེ་འགྱོ་དོ་ཡོདཔ་ཨིན་ན་ཚུ་ཡང་ཧ་གོ་ཚུགས་ནི་ཨིནམ་ལས་བཅའ་མར་གཏོགས་མི་ཚུ་གིས་ལེགས་ཤོམ་ག་ཅི་འདུག་ག་དང་བཅོ་ཁ་རྐྱབ་དགོཔ་ཡོད་མི་ཚུ་ངོས་འཛིན་འབད་ཚུགས། The plan and the procedures worked in that particular emergency. སྦྱོང་བརྡར་འདི་ཡང་གསོ་བའི་ལྷན་ཁག་གིས་འགོ་ཁྲིད་འབད་དོ་ཡོདཔ་ད་གསོ་བའི་གློ་བུར་ལྟེ་བ་འདི་མི་མང་གསོ་བའི་གློ་བུར་གནས་སྟངས་ནང་རྒྱལ་ཁབ་ཀྱི་མཉམ་འབྲེལ་ལྟེ་བ་སྦེ་ལཱ་འབད་དོ་ཡོདཔ་ཨིན་པས། ཏེ་འཕྲལ་ཁམས་ཀྱི་ལོ་ཚུ་ནང་འབྲུག་ལུ་མི་མང་གསོ་བའི་གློ་བུར་གནས་སྟངས་ཚུ་ཐོན་ཏེ་ཡོདཔ་ཨིན་པས། དེ་ཡང་ནད་གཞི་ཀོ་བིཌ་19་ཐོན་པའི་སྐབས་འགྲོ་འགྲུལ་བཀག་དམ་དང་སྨན་ཁབ་བཙུགས་ནི་དེ་ལས་མཉམ་འབྲེལ་འབད་དགོཔ་ཚུ་ཐོན་ནུག། དེ་བཟུམ་སྦེ་ཚད་ནད་ཌེང་གི་དང་གཟན་དོམ་ལས་སྤེལ་བའི་གཞན་མི་ནད་གཞི་ཚུ་གི་ཐད་ཁར་ལྟ་རྟོག་ཚུ་དམ་དམ་སྦེ་འབད་དགོ་པའི་ཁར་གདོང་ལེན་ཚུ་ཡང་མགྱོགས་སུ་ཅིག་སྦེ་འབད་དགོཔ་ཡོདཔ་ཨིན་པས། ཏེ་འགོ་དཔོན་ཚུ་གིས་འབད་བ་ཅིན་དེ་བཟུམ་གྱི་གློ་བུར་གནས་སྟངས་ཚུ་འཛིན་སྐྱོང་འཐབ་ནི་གི་དོན་ལས་གསོ་བའི་ལས་སྡེ་རྐྱངམ་ཅིག་མེན་པར་འབྲེལ་ཡོད་ལས་སྡེ་ཚུ་གི་ཧོངས་ལས་མཉམ་འབྲེལ་འབད་དགོཔ་ཁག་ཆེ་ཟེར་བཤད་ཅི། Emergencies begin and end in communities. གློ་བུར་གྱི་གནས་སྟངས་འདི་མི་སྡེ་གཅིག་ནང་ཐོན་མི་དང་བསྟུན་འདི་ནང་ར་གདོང་ལེན་འབད་ཚུགས། ང་བཅས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་གྲ་སྒྲིག་འབད་སྡོད་པའི་བར་ན་མི་སྡེ་ནང་དགོས་མཁོ་ཡོད་མི་ཚུ་ཆད་ནི་ཉེན་ཁ་ཡོད། དེ་གིས་སྦེ་མི་སྡེའི་གནས་ཚད་ཁར་ཡང་ལྕོགས་གྲུབ་གོང་འཕེལ་བཏང་སྟེ་འབད་དགོཔ་བཅའ་དགོཔ་ཡོད་མི་ཚུ་ཡང་སྒྲིང་སྒྲིང་བཟོ་དགོཔ་ཁག་ཆེ། Strength is as strong as your weakest point. ཏེ་འགོ་དཔོན་ཚུ་དང་འཁྲིལཝ་ད་སྦྱོང་བརྡར་དེ་ལས་ཐོབ་པའི་ཡོན་ཏན་ཚུ་གིས་བྱ་རིམ་ཡར་དྲག་བཏང་ནི་དང་རྒྱལ་ཁབ་ཀྱི་གྲ་སྒྲིག་ཚུ་སྒྲིང་སྒྲིང་བཟོ་ནི་ནང་ཕན་ཐོགས་ཟེར་བཤད་ཅི། དེ་གིས་སྦེ་མ་འོངས་པའི་ནང་གསོ་བའི་གློ་བུར་གྱི་གནས་སྟངས་ཚུ་ཐོན་པའི་སྐབས་གདོང་ལེན་ཚུ་དེ་འཕྲོ་ལས་འབད་ནི་ནང་ལྷན་ཐབས་འབྱུང་ནི་ཨིན་པས། ཏེ་དེ་དང་དེ་ཚུ་ལུ་སྦྱོང་བརྡར་ཚུ་བྱིན་མི་དང་ལམ་ལུགས་ཚུ་གསལ་རི་རི་སྦེ་ཡོད་མི་དང་བསྟུན་མཇུག་ལས་མཇུག་སུ་གསོ་བའི་གློ་བུར་གྱི་གདོང་ལེན་ཚུ་མགྱོགས་སུ་ཅིག་སྦེ་དང་འཇོན་ཐང་ཅན་ཅིག་སྦེ་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། མོང་སྒར་དང་ཀུ་རི་ཟམ་པ་གི་བར་ན་ལུ་ས་གནས་ཁ་རླངས་རི་ལུ་ཏེ་ད་རིས་སྣུམ་འཁོར་ཅིག་འབོབ་འགྲིལ་བའི་རྐྱེན་ངན་ནང་ལུ་བཀྲ་ཤིས་སྒང་ལས་སྐྱེས་ལོ་36་ལང་མི་བླམ་ཅིག་ལུ་ཤི་རྐྱེན་བྱུང་ནུག། བླམ་དེ་མོང་སྒར་གྱི་དགེ་འདུན་སློབ་གྲྭ་ཅིག་ནང་ལུ་དབུ་འཛིན་སྦེ་ཕྱག་ཞུ་མི་ཅིག་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་འདི་བྱུང་བའི་གི་སྐབས་སྣུམ་འཁོར་འདི་མོང་སྒར་ལས་རྒྱལ་པོའི་ཤིང་ཁ་ཐུག་འགྱོ་བའི་གི་སྒང་ཨིན་མས་ཟེར་བཤད་ཅི། སྣུམ་འཁོར་འདི་ནང་ལུ་འགྲུལ་པ་ཅིག་ཡོད་མི་འདི་རྨ་སྐྱོན་དུམ་གྲ་རེ་བྱུང་སྟེ་འབད་རུང་རྒྱལ་པོའི་ཤིང་སྨན་ཁང་ནང་ལུ་སྨན་བཅོས་འབད་བའི་སྒང་ར་ཡོདཔ་ཨིན་མས། ཏེ་ཐུག་རྐྱེན་འདི་ཡང་དེད་གཡོགཔ་འདི་གིས་སྣུམ་འཁོར་འདི་ཚད་འཛིན་འབད་མ་ཚུགས་པའི་གི་ཤུལ་མ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། འབྲུག་ལུ་དུས་ཅི་ཆུ་བྱ་ཕོཝ་དཀརཔོ་གི་གྱངས་ཁ་འདི་གཉིས་ཀྱིས་ཡར་སེང་སོང་སྟེ་ཡོདཔ་ལས་ད་རིས་རྒྱལ་ཁབ་ནང་ལུ་ཆུ་བྱ་ཕོཝ་དཀརཔོ་31་ལུ་ལྷོད་དེ་ཡོདཔ་ཨིན་མས། ཏེ་ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་གི་རིགས་སྣ་ཅིག་འབདཝ་ལས་འབྲུག་རྒྱལ་ཁབ་ཀྱིས་ཉམས་སྲུང་གི་བརྩོན་ཤུགས་བསྐྱེད་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། མ་གཞི་ཆུ་བྱ་ཕོཝ་དཀརཔོ་གི་གྱངས་ཁ་འདི་གཉིས་ལས་བརྒལ་ཡར་སེང་མ་འགྱོ་རུང་བྱ་འདི་འཛམ་གླིང་ནང་ར་60་དེ་ཅིག་ལས་བརྒལ་མེདཔ་ལས་ཕྱེད་ཀ་འདི་འབྲུག་ལུ་ཡོདཔ་ཨིན་མས། ཏེ་བྱ་འདི་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་རིགས་སྣ་ཅིག་སྦེ་ངོས་འཛིན་འབད་དེ་འདུག། ང་བཅས་ཀྱིས་ད་ལྟོ་ཚུན་ཚོད་བརྩོན་ཤུགས་བསྐྱེད་སྦེ་འདི་ནང་ལུ་རྒྱབ་སྐྱོར་འབད་དེ་ག་ཅི་ཉམས་སྲུང་འབད་ནི་གི་ལཱ་ལེ་ཤ་འབད་ཡི་པ་ལགས། སོ་ཨ་ནི་འབད་ནི་དེ་གིས་གྱངས་ཁ་ཡང་ད་ལོ་གཅིག་བ་ལོ་གཅིག་གནམ་མེད་ས་མེད་ཨ་ནི་ཡར་ད་འགྱོ་ས་ཐོན་ཡི་ཟེར་ཞུ་ནི་ལགས། སོ་དུས་ཅི་འབདཝ་ད་ཧེ་མ་འབད་བ་ཅིན་ང་བཅས་ཀྱི་གྱངས་ཁ་མཐོ་ཤོས་ར་30་ཨིན་ལགས། ཨ་ནི་བྱ་འདི་ནཱ་ཅིག་འབྲུག་རྒྱལ་ཁབ་ནང་ད་དུས་ཅི་འབདཝ་ད་31་འབདཝ་ད་ཟེར་འདི་གནམ་མེད་ས་མེད་ང་བཅས་དཔའ་ཉམས་བསྐྱེད་དགོཔ་ཨིན་ལགས། ཏེ་ད་རེས་བྱ་གི་གྱངས་ཁ་འདི་ཉུང་སུ་ཅིག་ལས་བརྒལ་མེད་པའི་ཁར་གནམ་གཤིས་འགྱུར་བ་དང་འཁྱམ་སའི་ས་ཁོངས་ཚུ་མེདཔ་བཏང་མི་འདི་གིས་ལེགས་ཤོམ་སྦེ་ཉམས་སྲུང་འབད་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། ཏེ་འབྲུག་ལུ་ཆུ་བྱ་ཕོག་སྐབས་མང་ཤོས་ཅིག་ར་སྤུ་ན་གཙང་ཆུ་དང་མང་སྡེ་ཆུ་གི་མཐའམ་བདའ་སྟེ་ནགས་ཚལ་གཙང་ཏོག་ཏོ་ཚུ་ནང་མཐོང་ཚུགས་དོ་ཡོདཔ་ཨིན། མ་གཞི་ད་རེས་གྱངས་ཁ་ཡར་སེང་འགྱོ་མི་འདི་གྲུབ་འབྲས་ལེགས་ཤོམ་ཅིག་ཨིན་རུང་ཉམས་སྲུང་མཁས་མཆོག་ཚུ་དང་འཁྲིལ་བ་ཅིན་འཛམ་གླིང་ནང་ཆུ་བྱ་ཕོག་སྐབས་འདི་རབས་ཆད་ནི་གི་ཉེན་ཁ་སྦོམ་སྦེ་འདུག་ཟེར་བཤད་ཅི། དེ་གིས་སྦེ་རྒྱལ་སྤྱིའི་མཁས་མཆོག་དང་ཞིབ་འཚོལ་འབད་མི་ཚུ་གིས་ཁག་ཆེ་བའི་འགན་ཁུར་འབག་དོ་ཡོད་མི་དང་བསྟུན་ད་རེས་ཁོང་ཆ་ཁྱབ་ཀྱིས་ཐིམ་ཕུག་ལུ་སྦེ་ཚོགས་མི་ཆུ་བྱ་ཕོག་སྐབས་ཀྱི་ཞལ་འཛོམས་ཐེངས་གཉིས་པའི་ནང་གྲལ་ཁར་གཏོགས་ནུག། ད་ཐབས་ལམ་འདི་ཚུ་ག་དེ་སྦེ་བཏོནམ་སྨོ་ཟེར་བ་ཅིན་གཡུས་ཁ་གི་མི་འདི་ཚུ་དཔྱེ་འབད་བ་ཅིན་འཚོ་བའི་གནས་སྟངས་འདི་ཁོང་ཉ་འདི་ཚུ་ཨ་ནི་སྦེ་ཉ་འདི་ཚུ་བཙོང་ཨ་ནི་སྦེ་སྡོད་མི་ཚུ་ལུ་ང་བཅས་ཀྱིས་སྨོ་ལགས་ཉ་གི་རྫིང་འདི་ཚུ་ཕར་ཁྱིམ་གྱི་སྒོ་ཁར་ར་བཏོན་བྱིན་ཁོང་ལུ་རྒྱབ་སྐྱོར་འབད་དེ་གིས་སྦེ་དེ་ལས་གཞན་མི་གི་ད་ཉེན་ཁ་ཡོད་མི་ཚུ་ང་བཅས་དེ་སྦེ་ར་ཨ་ནི་སྦེ་སེལ་དོ་ཟེར་ཞུ་ནི་ལགས། སོ་གཙོ་གཙོ་ར་ང་བཅས་ཀྱི་གཡུས་ཁ་གི་མི་ཚུ་གཅིག་ཁར་མཉམ་རུབ་སྦེ་ཐོག་ཁ་ལས་སྦེ་འབད་དགོ་པས་ལགས། ཏེ་ཆུ་བྱ་ཕོག་སྐབས་འདི་ཉམས་སྲུང་འབད་ནི་གི་ཐད་ཁར་ཉམས་སྲུང་གི་ལཱ་ཚུ་བརྩོན་ཤུགས་བསྐྱེད་མི་དང་གཙང་ཆུ་དང་འབྲེལ་བའི་མཐའ་འཁོར་ཚུ་སྒྲིང་སྒྲིང་ཉེན་སྲུང་འབད་མི་ལུ་རག་ལས་ནི་ཨིན་མས། དེ་གིས་སྦེ་བྱ་འདི་རབས་མ་ཆད་པའི་ཧེ་མ་ལས་ཉམས་སྲུང་འབད་དགོཔ་འདི་ཧ་ཅང་གི་གལ་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཧཱ་རྫོང་ཁག་ནང་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་སོ་ནམ་པ་ཚུ་གིས་ལོ་ལེ་ཤ་ཅིག་གི་རིང་ས་གཞི་ཚུ་སྟོངམ་སྦེ་བཞག་མི་འདི་ད་རེས་ལོག་བཟའ་སྤྱོད་འབད་ནི་འགོ་བཙུགས་དོ་ཡོདཔ་ཨིན་མས། དེ་ཡང་ས་གནས་ཁག་ཚུ་ནང་ལུ་ལྕགས་སྐུད་དྲ་མིག་གི་ར་བ་དགོ་མི་ལུ་བརྟེན་ས་གཞི་ཨེ་ཀར་100་ལས་བཅད་དེ་སྦེ་ཉེན་སྲུང་འབད་ཚུགས་ཏེ་ཡོདཔ་ལས་ཏེ་སོ་ནམ་གྱི་ལཱ་ཚུ་འབད་ནི་ནང་ལུ་ཕན་ཐོགས་ཏེ་འབད་འདུག། སོ་ནམ་འགོ་དཔོན་ཚུ་དང་འཁྲིལཝ་ད་ལུ་ར་བ་ཚུ་དགོ་མི་དེ་གིས་མི་སྡེ་ཚུ་ནང་ལུ་ས་གཞི་སྤང་སྦེ་བཞག་མི་ཚུ་ལོག་བཟའ་སྤྱོད་འབད་དེ་སྦེ་སོ་ནམ་གྱི་ཐོན་ཤུགས་ཡར་སེང་འབད་ནི་ནང་ལྷན་ཐབས་བྱུངམ་མས་ཟེར་བཤད་ཅི། ན་ཧིང་ཧཱ་རྫོང་ཁག་གི་ས་གནས་ཁག་ཚུ་ནང་ཀི་ལོ་མི་ཊར་39་འབད་མི་ལྕགས་སྐུད་དྲ་མིག་གི་ར་བ་འདི་དགོ་ནུག། ཏེ་ར་བ་འདི་གིས་ས་གཞི་ཨེ་ཀར་840་དེ་ཅིག་དང་ཁྱིམ་གུང་པ་330་དེ་ཅིག་ལུ་ཕན་ཐོགས་ཏེ་འདུག། འགོ་དཔོན་ཚུ་གིས་བཤད་མི་ནང་ར་བ་དགོ་ཚར་མི་ས་གནས་ཚུ་ནང་ལས་ཕར་ལོ་ཐོག་ཚུ་ལུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་འདི་ཧ་ལམ་ཅིག་གིས་ར་མར་ཕབ་སོང་ཡི་ཟེར་ཨིན་མས། ད་རེས་རྫོང་ཁག་འདི་ནང་ལོ་ཐོག་ཚུ་ཡང་རི་ཕག་དང་ཀ་ཤ་དེ་ལས་བྱི་ཐུར་དང་སྤྱ་ཚུ་གིས་མེདཔ་བཏང་དོ་ཡོདཔ་ཨིན་མས། ཏེ་ར་བ་འདི་གིས་ཕན་ཐོགས་མི་ཚུ་གི་གྲས་ལས་གཅིག་བྱི་རྒེད་འོག་རྒན་ས་གཡུས་ཚན་འདི་ཨིན་མས། ད་དྲ་མིག་རྐྱབ་ས་ལས་ཏེ་ག་གིས་ལཱ་འབད་ནི་གི་མནོ་བསམ་འདུག་ལགས། ཏེ་དྲ་མིག་འདི་གིས་ཏེ་ལེ་ཤ་ཕན་པས་པ་ལགས་ང་བཅས་ལུ། ཏེ་དྲ་མིག་མེདཔ་ད་ཏེ་ཕགཔ་གིས་ལ་ཕུག་ཨ་ནི་ཀེ་རོཊ་བཏབ་ནི་ཕགཔ་གིས་ཟ་དོ་མས་ལགས། ག་ནི་བཏབ་རུང་ཕགཔ་གིས་ཀ་འདི་ཚུ་ཡང་ཟ་སྦེ་ཏེ་ལཱ་འབད་མི་གི་ཐག་བཅུག་སི་ཅིག་སྦེ་ཨ་ནི་སྦེ་སྡོདཔ་མས་ལགས། ཏེ་ད་དྲ་མིག་འདི་གིས་ལེ་ཤ་ཕན་པས་ལགས། རོགས་རེ་དགོ། ཏེ་ཐམ་པ་ར་དགོ་ཁྱི་མེད་པར་ས་གཞི་ནང་ན་བཙུགས་བཏང་པ་ཅིན་ཏེ་ག་ཡོད་རུང་ད་གཞོན་པ་གིས་ཏེ་གམ་མེད་པས་འོ། ད་ང་བཅས་ལོ་70་ཅིག་མ་ཤེས་དོ་ལགས། ཨིན་རུང་འབད་རུང་རྩ་འགེངས་ཏེ་འབད་ནི་གི་མནོ་བསམ་ཡོད་ལགས། ང་བཅས་ར་བློ་ལ་འབུ་དོ་ད་རང་གིས་ར་ད་དུས་ཅི་ལས་ཏེ་རོགས་འདི་ཚུ་ཕུན་ཚོགས་དགོ་ས་ཅིན་ཏེ་ལ་ལུ་ཨ་ནི་ལ་ཕུག་བཏབ་དེ་ལས་ཀེ་བ་བཙུགས་རུང་ཏེ་ཕན་ཐོགས་པས་ཟེར་ཨ་ཙི་རེ་ཏེ་འབད་ནི་གི་ནེམ་འདུག་ལགས། ཏེ་ང་བཅས་མི་ནང་པའི་ས་ཁར་ཏེ་མགྱོནམ་གི་ནེམ་མེད་ལགས། མགྱོན་ཁྱིམ་ནེམ་མེད། ཏེ་ལཱ་འབད་དེ་ར་ཟ་དགོ་པས་ལགས། ལཱ་འདི་འབད་འོང་ལགས། དེ་བཟུམ་སྦེ་ར་བ་འདི་ལས་བརྟེན་ས་དམར་རྒེད་འོག་བ་ལམ་ནང་སྤྱི་འོག་ནང་ཡང་ས་གཞི་སྤང་སྦེ་བཞག་མི་ཚུ་ལོག་བཟའ་སྤྱོད་འབད་ཚུགས་པའི་རེ་བ་འདུག། ནཱ་ལས་ཕར་འབད་བ་ཅིན་ཧེ་མ་བཟུམ་སྦེ་ར་ཏེ་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀེ་བ་དང་ཀ་ལ་སོགས་པའི་གི་ཐོན་སྐྱེད་བྱོ་གེ་ར་ལ་སོགས་པ་འདི་ཚུ་འདི་བཏབ་སྦེ་ཏེ་ད་ཧེ་མ་གི་བཟུམ་སྦེ་ར་ཏེ་ལཱ་འབད་ནི་གི་ཏེ་ས་སྟོངམ་བཞག་མི་འདི་ཚུ་ཡང་ད་ག་ར་བཟའ་སྤྱོད་འབད་སྦེ་ཏེ་ལེགས་ཤོམ་སྦེ་འབད་ནི་གི་ཏེ་ག་ར་སེམས་ཤུགས་བསྐྱེད་དེ་གི་སྦེ་ཏེ་ད་ལྟོ་རྩ་འགེངས་འདི་ར་དྲ་མིག་རོགས་འདི་འགོ་དང་འགོ་བཞིན་པ་ཡོད་ཡོད་ཟེར་ཞུ་དོ་ལགས། ཏེ་རྫོང་ཁག་འདི་ནང་ར་བ་དགོ་མི་དང་བསྟུན་སོ་ནམ་པ་ཚུ་གིས་ཀེ་བ་དང་ཀ་དེ་ལས་བྱོ་གི་ལཱ་ཚུ་རྒྱ་སྐྱེད་འབད་དོ་ཡོདཔ་ད་ཀེ་བ་འདི་རྫོང་ཁག་གི་དངུལ་ཐོག་གཙོ་བོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་པདྨ་ཐང་རྒེད་འོག་ནང་ལུ་ཧིན་དུ་གི་ཆོས་ལུགས་འཛིན་མི་ཚུ་གི་དོན་ལས་ཕྱག་དང་མཆོད་པ་ཕུལ་ས་གི་ལྷ་ཁང་གསརཔ་ཅིག་གྲུབ་ཡོདཔ་ཨིན་མས། བསམ་གྲུབ་ཆོས་གླིང་དྲུང་ཁག་ནང་ལུ་ལྷ་ཁང་སྦོམ་ཤོས་ཅིག་ཨིན་མི་ཧིན་དུ་གི་ལྷ་ཁང་འདི་ཡང་འཕྲལ་ཁམས་ཅིག་ཁར་ལུ་སྒོ་འབྱེད་འབད་ནུག། ལྷ་ཁང་གསརཔ་འདི་གྲུབ་མི་དང་བསྟུན་ས་གནས་ཀྱི་མི་སེར་ཚུ་གིས་ལོ་མཆོད་དང་སྐུ་རིམ་ཚུ་ཧེ་མ་བཟུམ་སྦེ་རང་སོའི་ཁྱིམ་ནང་དང་གནས་སྐབས་ཀྱི་ས་ཁོངས་ཚུ་ནང་མེན་པར་ལྷ་ཁང་གསརཔ་འདི་ནང་སྟབས་བདེ་ཏོག་ཏོ་སྦེ་གནང་ཚུགས་ནི་ཨིན་མས། རིན་པོ་ཆེ་རྣམས་དང་རྒེད་འོག་བདག་སྐྱོང་དེ་ལས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ང་བཅས་རའི་ལྷ་ཁང་གསརཔ་འདི་གྲུབ་ཚུགས་ཅི། ཧེ་མ་འབདན་ང་བཅས་རའི་ལམ་སྲོལ་ཉམས་སྲུང་དང་སྲོལ་རྒྱུན་རྒྱུན་སྐྱོང་འཐབ་སའི་ས་ཁོངས་ཏན་ཏན་ཅིག་མེད། ཨིན་རུང་ད་རེས་མི་སྡེའི་རྒྱབ་སྐྱོར་ལས་བརྟེན་ལྷ་ཁང་གསརཔ་ཅིག་གྲུབ་སྟེ་ཡོད། ཧེ་མ་འབད་བ་ཅིན་སྐྱབས་འཚོལ་སའི་ས་གནས་ཅིག་མ་ཏེ། ཨིན་རུང་ཡང་ད་རེས་རྒེད་འོག་དང་མི་སེར་ཚུ་གི་རྒྱབ་སྐྱོར་ལས་བརྟེན་ལྷ་ཁང་གསརཔ་ཅིག་གྲུབ་སྟེ་ཡོད། ཏེ་ལྷ་ཁང་འདི་གིས་ཕུན་ཚོགས་ཐང་དང་བཀྲ་ཤིས་ཐང་བཟུམ་མའི་ཉེ་འདབས་ཀྱི་རྒེད་འོག་ཚུ་ལུ་ཡང་ཕན་ཐོགས་པའི་རེ་བ་འདུག། ལྷ་ཁང་འདི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་དྲུག་ལྷགཔ་ཅིག་བཏང་ཡོདཔ་མ་ཚད་ས་གནས་ཀྱི་མི་སེར་དང་རྫོང་གསར་འཇམ་དབྱངས་མཁྱེན་བརྩེ་རིན་པོ་ཆེ་གདུང་སྲས་དགའ་རབ་རིན་པོ་ཆེ་དང་པདྨ་ཐང་རྒེད་འོག་བདག་སྐྱོང་རྣམས་ཀྱིས་རྒྱབ་སྐྱོར་མཛད་ཡོདཔ་ཨིན་མས། ཏེ་ད་རེས་ལྷ་ཁང་གསརཔ་འདི་གྲུབ་མི་འདི་གིས་ས་གནས་ཀྱི་མི་སེར་ཚུ་གིས་སྐྱབས་འཚོལ་ནི་དང་མི་མང་གཅིག་སྒྲིལ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བུམ་ཐང་རྫོང་ཁག་ཨུ་ར་རྒེད་འོག་གི་མི་སེར་ཚུ་ཁོང་ར་གི་མི་སྡེ་ནང་ལུ་རང་བཞིན་སླར་འབྱུང་ཐོན་སྐྱེད་ཀྱི་ཞབས་ཏོག་ཚུ་ཏེ་ཐོབ་ནི་ནང་ལུ་སྒུག་སྟེ་ར་ཏེ་ལོ་ལྷགཔ་ཅིག་ལང་དོ་ཡོདཔ་ཨིན་མས། དེ་ཡང་ལས་བྱེདཔ་ལོགས་སུ་སྦེ་མེདཔ་ལས་སོ་ནམ་པ་ཚུ་གཞན་མི་གི་རྒེད་འོག་ཚུ་གི་རྒྱ་སྐྱེད་འགོ་དཔོན་ཚུ་ལུ་རེ་དགོ་དོ་ཡོདཔ་ལས་འཕྲལ་འཕྲལ་ར་ཞབས་ཏོག་ཚུ་དུས་ཚོད་ཁར་ལུ་ཐོབ་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། གནད་དོན་དེ་འཕྲལ་ཁམས་ཅིག་ཁར་ལུ་ཚོགས་མི་རྫོང་ཁག་ཚོགས་འདུ་ནང་ལུ་གྲོས་བསྡུར་འབད་ནུག། ཨུ་ར་རྒེད་འོག་གི་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་དེ་སྒོ་བསྡམས་བཞག་སྟེ་ལོ་ལྷགཔ་ཅིག་འགྱོ་དོ་ཡོདཔ་ཨིན་མས། དེ་མ་ཚད་ལས་བྱེད་པའི་སྡོད་ཁྱིམ་ནང་ཡང་སྡོད་མི་ག་ཡང་མེདཔ་ལས་གནས་སྟངས་དེ་སྐྱོ་སུ་ཐལ་ཏེ་འདུག། ཏེ་རྒེད་འོག་དེ་ནང་གི་སོ་ནམ་པ་ཚུ་གིས་འཚོ་བ་སྐྱོང་ནིའི་དོན་ལས་སོ་ནམ་དང་སྒོ་ནོར་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་རང་བཞིན་སླར་འབྱུང་ཐོན་སྐྱེད་ཀྱི་རྒྱ་སྐྱེད་ཞབས་ཏོག་ཚུ་མེདཔ་ལས་སོ་ནམ་དང་སྒོ་ནོར་དེ་ལས་ནགས་ཚལ་དང་འབྲེལ་བའི་ཞབས་ཏོག་ཚུ་ལེན་ནི་གདོང་ལེན་སྦོམ་སྦེ་ར་བྱུང་སྟེ་འདུག། ཀེ་བ་གི་ཡུར་མ་གི་སྨན་འདི་ཚུ་དེ་ལས་སོ་ལར་ཕེན་སིང་འདི་ཚུ་ཨ་ནི་ཨ་ཙི་ཅིག་ཊེམ་ནང་ཐོབ་ཐོབ་ཀྱི་བར་ན་ལཱ་ཁག་བཏང་མས་ཟེར་ཞུ་ནི་མས་ལགས། ཅིག་ཕར་རྫོང་ཁག་ལས་འབདཝ་ད་ཨ་ཙི་ཅིག་ཏེ་ཐག་རིང་འབད་ནི་འདི་གིས་ང་བཅས་ཀྱིས་སྒུག་ད་ལུ་ཨ་ཙི་ལྷོད་མི་ཚུགས་པས་ཟེར། ཨ་ནི་ང་བཅས་ནཱ་ཨུ་ར་རྒེད་འོག་ནང་ར་ཅིག་ཡོད་པ་ཅིན་ང་བཅས་ནཱ་མི་སེར་འདི་ཚུ་ལུ་སྟབས་བདེ་ཏོག་ཏོ་འོང་ནི་ཨིན་པས་ཟེར་ཞུ་ནི་ཨིན། རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་ཏེ་མི་སེར་ག་ར་ཏེ་གོ་སྐབས་དང་བསྟུན་ཏེ་སྡོད་མས་ཟེར་ཞུ་ནི། ལྟེ་བ་བསྟུན་ཏེ་གིས་སྦེ་ཏེ་ལཱ་འབད་འབདཝ་ད་ལུ་ཏེ་ཁོང་ལུ་ཞབས་ཏོག་ཏེ་ཕན་མི་འདི་མེད་པ་ཅིན་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ང་བཅས་རྒེད་འོག་ནང་ལུ་ཏེ་སྒོ་ནོར་དགོཔ་འདི་ཏེ་ངེས་གཏན་ཅིག་ཨིན་ཟེར་ཞུ་ནི་ལགས། ད་རུང་ས་གནས་ཀྱི་མི་སེར་ཚུ་ལུ་མི་སྡེ་ཞབས་ཏོག་ལྟེ་བ་ནང་ལཱ་འབད་མི་མེད་པའི་དཀའ་ངལ་ཡང་ཐོན་ཏེ་འདུག། ཏེ་ད་རེས་ཞབས་ཏོག་མང་ཤོས་ཅིག་ར་ཡོངས་འབྲེལ་བརྒྱུད་དེ་བྱིན་དོ་ཡོདཔ་ལས་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ད་མང་ཤོས་ཅིག་ར་མི་སྡེ་ལྟེ་བ་ནང་འབད་དགོ་པས་ལགས། མི་སྡེ་ལྟེ་བ་འདི་མེདཔ་བཟུམ་ཅིག་འབད་བ་ཅིན་ང་བཅས་ར་ག་ཅི་ཏི་རུ་བཏོན་ནི་ཡོད་རུང་འདྲ། ཨ་ལུ་འདི་ཚུ་སི་ཀུལ་ནང་བཙུགས་ནི་ཡོད་རུང་འདྲ། ཕོརམ་ཕིལ་ཨཔ་འབད་ནི་ལུ་ཨ་ནི་བཟུམ་འབད་ནི་འབདཝ་ད་ལུ་གནམ་མེད་ས་མེད་ནང་ལུ་ཡོད་ཡོད་ཟེར་ཞུ་ནི་ཨིན་ལགས། དེ་གིས་སྦེ་རྒེད་འོག་བདག་སྐྱོང་གི་དབང་འཛིན་ཚུ་ལུ་རང་བཞིན་སླར་འབྱུང་ཐོན་སྐྱེད་ཀྱི་ལས་བྱེདཔ་དང་མི་སྡེ་ཞབས་ཏོག་ལྟེ་བ་ནང་ལཱ་འབད་མི་ཅིག་བཙུགས་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། དེ་ལུ་རྫོང་ཁག་བདག་སྐྱོང་གིས་བཀོད་མི་ནང་ལས་བྱེདཔ་མ་ལང་པའི་དཀའ་ངལ་སེལ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། འབྲིང་རྒྱུད་ར་ང་བཅས་ཀྱི་སི་སི་ཅི་འདི་རྫོང་ཁག་གི་ཁ་ཐུག་ལས་བཙུགས་བཙུགས་འོང་ཟེར་ལགས། དེ་ཡང་ལྷན་ཁག་དང་གཅིག་ཁར་བློ་སླབ་སླབ་ས་ར་ཨིན། མར་ཀེཊ་ནང་ར་མི་མིན་འདུག་ཟེར་མི་བཏུབ་པས་ལགས། ང་བཅས་ནཱ་ཞབས་ཏོག་འདི་ཕུལ་ར་ཕུལ་དགོ་པས། ཨ་ནི་འབདཝ་ད་ད་ལྟོ་བར་ན་ང་བཅས་བློ་སླབ་པའི་སྒང་ཨིན། ཏེ་དེ་གི་ཐབས་ཤེས་ཅིག་འཚོལ་བའི་སྒང་ར་ཨིན་ཟེར་ཞུ་ནི་ཨིན། དེ་གིས་སྦེ་མི་ཚུ་གི་དཀའ་ངལ་འདི་མགྱོགས་པ་ར་སེལ་བའི་རེ་བ་བསྐྱེདཔ་ཨིན་མས། ད་རེས་ཨུ་ར་རྒེད་འོག་ནང་ཁྱིམ་གུང་པ་300ལྷགཔ་ཅིག་དང་མི་རློབས་སྟོང་ཕྲག་ཕྱེད་དང་གསུམ་མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་མདའ་རྩེད་སྡེ་ཚན་གྱིས་ད་རེས་འགོ་དང་པ་རྒྱལ་སྤྱིའི་གནས་ཚད་ཁར་ལུ་ཐག་བཅད་འགྲན་བསྡུར་འོང་མི་ནང་ལུ་ལྷོད་ནུག། ད་རེས་སྡེ་ཚན་འདི་གིས་བེང་ཀོག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2026ལོའི་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་འགྲན་བསྡུར་ནང་ལུ་དོ་འགྲན་འབད་བའི་བསྒང་ར་འདུག། ཕོ་སྐྱེས་ཀོམ་པའུནཌ་དབྱེ་ཁག་ནང་འབྲུག་པའི་སྡེ་ཚན་གྱིས་ཀོ་ཊར་ཕའི་ནཱལ་ནང་ཀ་ཛ་ཀི་སི་ཐན་ལས་རྒྱལ་བའི་ཤུལ་མ་ཐག་བཅད་འགྲན་བསྡུར་འོང་མི་ནང་ལྷོད་ནུག། ཨིན་རུང་སྡེ་ཚན་འདི་ཐག་བཅད་འགྲན་བསྡུར་འོང་མི་ནང་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་ལིག་གི་མཐའ་མའི་དོན་ལུ་དོ་འགྲན་འབད་བའི་སྐབས་འབྲུག་པའི་སྡེ་ཚན་འདི་རྒྱ་གར་ལས་ཕམ་པའི་ཤུལ་མ་ཨང་བཞི་པ་ཐོན་ནུག། ང་བཅས་ཊིམ་གྱི་སྡེ་ཚན་གྱི་སེ་མི་ཕའི་ནལ་ལྷོད་ལྷོདཔ་དེ་ལས་བྲོན་སི་མེ་ཌལ་གྱི་ཕའིཊ་རྐྱབ་སྦེ་གནམ་མེད་ས་མེད་དཔའ་ཉམས་བྱུང་ཡི་ཟེར་ཞུ་དོ་ལགས། ཏེ་འདི་ལུ་སེམས་ཤུགས་དང་བློ་སྟོབས་སྦོམ་སྦེ་ར་བྱུང་བ་གིས་མ་ཚད་ཏེ་ཤུལ་མ་ཡང་ང་བཅས་ཀྱིས་ངེས་པ་དྲག་སྦེ་འབད་ཚུགས་པས་ཟེར་བའི་གི་དཔའ་ཉམས་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་དེ་ལས་ང་བཅས་ཨིན་ཌི་བི་ཇུ་ཨལ་ཨེ་ལི་མི་ནེ་ཤཱན་རའུནཌ་ནང་འབད་དེ་འབད་རུང་ལགས། ཏེ་དེ་བ་དྲག་སྦེ་འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། དེ་ལས་ཕོ་སྐྱེས་རི་ཀརབ་ཀྱི་ཨ་ཁ་ནང་འབྲུག་པའི་སྡེ་ཚན་འདི་མོང་གོ་ལི་ཡ་ལས་ཕམ་སོཔ་ཨིན་མས། ཀོ་ལི་ཕི་ཀེ་ཤཱན་ནང་ཨ་ཙི་ཙི་འགྱོ་མ་བཏུབ་ལགས། ང་ར་མནོ་དོ་བཟུམ་ཅིག་དེ་ལས་ཨིན་ཌི་བི་ཇུ་ཨལ་དང་ཊིམ་ནང་འདི་ང་ར་མནོ་མི་འདི་ར་རྐྱབ་ཚུགས་ཅི་ཟེར་ཞུ་ནི། དེ་ནང་ལས་ད་ལོག་སྟེ་ཨ་ཧེ་འདི་ཨིམ་པུརུབ་མེནཊ་འདི་ཨ་ཙི་ཊེ་ནིང་མངམ་སྦེ་ཅིག་འདི་ཊེ་ནིང་གི་ར་མེན་ཊེ་ནིང་ནང་ཨ་ཙི་མངམ་སྦེ་འོང་ཟེར་ཞུ་དོ། ཏེ་སྔོ་ལྗང་གི་ཨ་ཁ་ནང་སྐལ་བཟང་ནོར་བུ་འདི་སིང་ག་པོར་གྱི་རྩེད་འགྲན་པ་དང་རྟ་མགྲིན་རྡོ་རྗེ་འདི་ཐའི་ལེནཌ་གྱི་རྩེད་འགྲན་པ་ལས་ཕམ་སོ་ནུག། དེ་ལས་ཕོ་སྐྱེས་དང་ཨམ་སྲུ་བླ་གཟས་འདི་རྩེད་འགྲན་འབད་མི་ཀོམ་པའུནཌ་གི་ཨ་ཁ་ནང་ནངས་པ་འབྲུག་པའི་སྡེ་ཚན་གྱིས་སིང་ག་པོར་དང་གཅིག་ཁར་དོ་འགྲན་འབད་ནི་གི་ལས་རིམ་འདུག། ཏེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མི་འགྲན་བསྡུར་འདི་ནང་རྒྱལ་ཁབ་20ནང་ལས་མདའ་རྩེདཔ་200དེ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་དུ་ཚར་ཞུ་གེ། བློན་ཆེན་གྱིས་དབྱར་རྩྭ་དགུན་འབུབ་ཚུ་དུས་ཚོད་མ་རནམ་ལས་འཐུ་མི་དང་ས་ཁོངས་ཧམ་འཛུལ་འབད་མི་ཚུ་ལུ་དང་ལེན་དམ་དམ་སྦེ་ར་འབད་དགོ་པའི་གི་བཀོད་རྒྱ་བྱིན་ཡོདཔ་ཨིན་མས། འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གི་ཆུ་བྱ་ཕོ་དཀརཔོ་གི་གྱངས་ཁ་འདི་འབྲུག་ལུ་31ལུ་ཡར་སེང་སོང་སྟེ་ཡོདཔ་ཨིན་མས། འབྲུག་པའི་མདའ་རྩེད་སྡེ་ཚན་གྱིས་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་གི་འགྲན་བསྡུར་ནང་ལུ་ད་རིས་འགོ་དང་པ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག། དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་2པའི་གི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་6དང་སྐར་མ་25ལས་བཟང་རུང་ཉི་ནག་དང་གཡུས་ཕོ་ལ་ཐོག་ཕོགཔ་ལས་ལོ་ཐོག་དུས་ཀྱི་ཚེས་བཅུ་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དང་དུར་ས་བཅག་ནི་དེ་ལས་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་2པའི་གི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་ཚེས་བཅུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཤིན་པོའི་གི་ལས་སྣ་ཚུ་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གཞན་མི་ཏེ་ང་བཅས་ར་རྒྱང་མཐོང་གི་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་ལས་རིམ་གཟིགས་མི་ཚུ་གིས་ཏེ་གཟིགས་གནང་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྐྱེལ་འདྲེན་ལས་རོགསཔ་གཅིག་དང་དེད་གཡོགཔ་གསུམ། དེ་ལས་བསག་རྫས་ཁང་ལས་རོགསཔ་གཉིས་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ནང་སོ་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://thegateway.bt/index ནང་ལུ་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་ལྟ་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། ལྟ་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་3པའི་གི་སྤྱི་ཚེས་9ལས་ལས་བྱེདཔ་དང་ལྟ་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་ལྟ་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་སྒོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་སྒར་འོང་མི་མི་ངོམ་35ལུ་སྤྱི་ཟླ་4པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུ་རྩེད་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་7785463ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་ ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་བཙོག་ཕུང་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ་ལགས། རྒྱང་བསྒྲགས་ཀྱི་ལས་རིམ་གསན་གནང་མི་དང་ཏེ་གཟིགས་བཞུགས་མི་འདི་ཚུ་གིས་ད་རེས་ཀྱི་འཕྲལ་གྱི་འཕྲོད་བསྟེན་གྱི་ལས་རིམ་ནང་བཟུམ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ཡོད་པའི་གི་གཙང་ཆུ་འདི་ཚུ་ཏེ་ད་གཙང་སྦྲ་དང་ལྡནམ་སྤུས་ཚད་དང་ལྡནམ་སྦེ་བཞག་ནི་གི་དོན་ལུ་ན་ཧིང་སྤྱི་ལོ་2025སྤྱི་ཟླ་3པའི་གི་སྤྱི་ཚེས་22འཛམ་གླིང་ཆུ་གི་ཉིནམ་དང་གཅིག་ཁར་འབྲེལ་ཏེ་གིས་སྦེ་ཏེ་ད་རྒྱལ་ཡོངས་གཙང་ཆུ་ཕྱགས་བདའ་གི་ལས་རིམ་ཟེར་མི་ཅིག་འགོ་བཙུགས། དེ་ནང་ལུ་རྒྱལ་ཡོངས་ཀྱི་འགོ་འདྲེན་པ་འདི་འབད་བ་ཅིན་ཏེ་རྒྱལ་སྲས་འབྲུག་པ་བསྐྱེད་དེ་གིས་སྦེ་ཏེ་ཁོ་དང་གཅིག་ཁར་ལུ་ད་ལོ་གཅིག་གི་ནང་འཁོད་ལུ་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ཏེ་དེ་ནང་ལས་ཕར་གྱི་ཡོན་ཏན་དང་ཉམས་མྱོང་དེ་བཞིན་ཡང་ཁག་ཆེ་བའི་གི་ཏེ་ལོ་རྒྱུས་འདི་ཚུ་དྲི་ལན་གྱི་ཐོག་ལས་སྦེ་ཏེ་ཞུ་བའི་བསྒང་ར་ཡོད་ཟེར་ཞུ་ནི། ལགས་སོ་ལགས། འཕྲོ་མཐུད་དེ་ར་ཡང་ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་ཏེ་ད་ལས་རིམ་འགོ་བཙུགས་གནངམ་ད་ལུ་གཙང་ཆུ་ཏེ་ད་གཙང་སྦྲ་དང་ལྡནམ་ཟེར་སླབ་ད་ལུ་དེ་ནང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་མི་གིས་ཕྱགས་སྙིགས་བཀོ་མི་འདི་རྐྱངམ་ཅིག་མེན་པར་འབད་ཞིནམ་ད་ལུ་ད་བཙོག་ཆུ་འདི་ཚུ་ལགས། བཙོག་ཆུ་ཟེར་སླབ་པའི་སྒང་ལས་ཏེ་དེ་ནང་ལུ་ལེ་ཤ་ཅིག་ར་འདུག། ང་བཅས་ར་གི་ཁྱིམ་ནང་གི་ཐབ་ཚང་དང་ཆབ་གསང་ནང་ལས་ཐོན་མི་གི་འདི་ཚུ་བཟུམ་ཅིག་ར་འབད་རུང་བཙོག་ཆུ་གི་གྲངས་སུ་ཨིན་པས། དེ་བཟུམ་སྦེ་ཏེ་ད་ནག་རླུང་ནག་རྫས་ཡོད་པའི་གི་ལགས་ཀར་བོན་ཀེ་མི་ཀལསི་ཡོད་མི་གི་ཏེ་ད་སྨན་ཁང་གཙུག་སྡེ་ཁག་སོ་སོ་ལས་མར་གྱི་ཏེ་དེ་ཚུ་བཟུམ་ཅིག་ར་འབད་རུང་ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་དེ་གི་འཛིན་སྐྱོང་གི་ལས་རིམ་ཅིག་ལེགས་ཤོམ་སྦེ་མེད་པ་ལས་བརྟེན་ཏེ་སྦེ་དེ་གིས་སྦེ་ཏེ་ད་གཙང་ཆུ་འདི་ཚུ་ཏེ་ད་བཙོག་པ་ཞུགསཔ་ཨིན་པས་ཟེར། དེ་བཟུམ་སྦེ་ར་ལགས་ཏེ་ཅིག་ཏེ་ད་སྣུམ་འཁོར་ཆུ་ཆུ་ཟེར་གྱི་ས་གོ་ནང་ལས་བཟུམ་ཅིག་ར་འབད་རུང་ད་རུང་ད་རྒྱལ་ཡོངས་ཀྱི་ཏེ་གནས་སྟངས་ཀྱི་ཁ་ཐུག་ལས་ཏེ་ད་དུས་དེབ་འདི་ཚུ་ནང་ལུ་བཟུམ་ཅིག་ར་འབད་རུང་དེ་ཚུ་སྟབས་མ་བདེཝ་སྦོམ་ཡོདཔ་སྦེ་ར་བཀོད་དེ་གིས་སྦེ་འདུག། ད་གཙང་ཆུ་ཏེ་ཕྱགས་བདའ་རྐྱབ་ནི་གི་ལས་རིམ་གྱི་ཏེ་ད་ཆ་རྐྱེན་འདི་ནཱ་གིས་གཞི་འབདཝ་ད་ལུ་དེ་གི་ཐད་ཁར་ལྷོདཔ་ད་ལུ་ད་རྩིས་བདའ་བཏང་ནི་ཨིན་རུང་འདྲ་དེ་ནང་ལས་ཕར་ཁྲིམས་ལུགས་དང་དེ་བཟུམ་ཅིག་ར་འབད་རུང་འགན་ཁུར་འདི་ནཱ་གིས་བཞེས་ད་པ་མ་གཏོགས་མིན་འདུག་ཟེར་མནོ་བསམ་མེད་པ་ལགས། བདག་དབང་འདི་ནཱ་ལུ་ཡོདཔ་བཟུམ་ཅིག་སྦེ་ང་ར་གིས་དེ་སྦེ་གོ་བ་ལེན་ཡི། ཨ་ནི་སྦེ་འབདཝ་ད་ལུ་ཕྱགས་བདའ་རྐྱབ་ནི་འདི་རྐྱངམ་ཅིག་མེན་པར་འབད་ཞིནམ་ད་ལུ་ད་ནཱ་བུ་གི་ཁ་ཐུག་ལས་ལགས་ད་ཅི་ཞུ་མི་གི་ཨ་ནི་བཙོག་ཆུ་འདི་ཚུ་གི་ཐད་ཁར་ལྷོདཔ་ད་ལུ་ད་དེ་ནང་ལས་ཕར་ལག་བཅངས་ཅིག་དང་གསུང་གྲོས་ཅིག་ག་དེ་སྦེ་གནང་ཡི་ག། ད་ཨ་ནི་སྦེ་ཡོད་ལགས། ད་ད་ལྟོ་ཕྱགས་བདའ་རྐྱབ་ནི་གི་འབད་བ་གི་ཐད་ཁར་ལུ་གསུངམ་ད་ལུ་ད་ང་བཅས་ཀྱིས་མང་ཤོས་ཅིག་ར་ང་བཅས་ཕྱགས་བདའ་རྐྱབ་ནི་ནངས་པ་ནི་ནང་ད་རུང་ཕྱགས་སྙིགས་བཀོ་འབད་མི་གི་ད་ཅི་གསུངས་དོ་བ་སྨོ་ཤིག་ལགས། ད་ཨ་ནི་གི་འདི་ང་བཅས་ད་ད་རུང་ནངས་པ་ག་ཅི་འདུག་ཟེར་འགྱོ་ཞུ་བ་ཅིན་ཏེ་ད་CCTVཟེར་ལགས། ད་ཨ་ནི་གི་བཙུགས་ཞིནམ་ད་ལུ་ད་ལེ་ཤ་དྲག་པས་ལགས། ལ་ལུ་ད་ཕོབ་སྦྱིས་ཁ་ལས་ཕར་བཙུགས་ཡི་སྤ་རོ་ལས་ཕར་བཙུགས་ཏེ་ཡོད་སྨོ་ལགས། ཨ་ནི་འདི་ཚུ་ཚུ་ཨ་ནེམ་སྦེ་ད་ཨ་ནི་ལུ་ང་བཅས་ཁ་ཐུག་ལས་འདི་ཚུ་འདི་ཚུ་གི་ཆ་རོགས་འབད་སྦེ་ཁོང་གི་ཁ་ཐུག་ཨ་ནེམ་སྦེ་བཙུགས་ཏེ་ཡོད། ད་ཨ་ནི་སྦེ་བལྟ་འབདཝ་ད་ད་ནཱ་ཐིམ་ཕུག་ལུ་ཡོདཔ་ཅིག་ཐིམ་ཕུག་གི་ཁྲོམ་སྡེ་གིས་སྦེ་CCTVའདི་ཚུ་ལེ་ཤ་བཙུགས་ནུག་ལགས། ཏེ་ནི་སྔ་མ་ཁོང་གི་CCTVགི་རུམ་ཁྱིམ་ནང་ལས་ཚར་གཅིག་སོང་སྦེ་བལྟ་འབདཝ་ད་ལུ་མར་བལྟ་སྡོད་སྡོད་པ་ར་ཨ་ནཱ་ཨ་ནི་འཇུ་བཞི་ནང་གི་ཨ་ནཱ་ཅིག་ཁར་མ་རུ་ཏི་བེན་ཅིག་འོངམ་ཅིག་མ་རུ་ཏི་བེན་ནང་ལས་མི་འདི་མར་འཐོན་ཕར་འཐོན་ཚུར་འཐོན་འབདཝ་ཅིག་ཕྱགས་སྙིགས་ཨ་ནེམ་ཅིག་ཏོག་ཅིག་ཕྱགས་ས་བཀོ་བཞག་སྦེ་ཡར་སོ་ཡི། དེ་ལས་ང་བཅས་ནམ་བར་འདི་སང་ཉིན་ཏེ་བལྟ་འབད་རུང་མར་ལས་སི་ཊི་ནང་ལས་ནམ་བར་འདི་པུ་ལིསི་ནང་བཏངམ་ཅིག་ཏེ་པུ་ལིསི་གིས་མར་ལས་བཟུང་སྦེ་ཁོ་ཨ་ནེ་སྦེ་ཁྲིམས་ཉེས་བྱ་བཀལ་སྦེ་ཡི་ལགས། ད་ཨ་ནི་ད་ཨ་ནེ་སྦེ་ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཨ་ནེ་སྦེ་ཡུདཔ་ཅིག་ཧ་ལམ་ཅིག་བཀག་ཚུགས་ནི་བཟུམ་སྦེ་ཏེ་རེ་བ་ཡུདཔ་ཅིག་སྦོམ་ར་ཡོད་ཟེར་ཞུ་ནི་སྦེ་ཡི་ལགས། ད་ཅི་ནཱ་གི་ཐུགས་བདེན་ལགས། ཨ་ནི་ང་བཅས་ཀྱིས་ད་ཆུ་ནང་ལུ་ཆུ་ཧིང་སངས་ས་སོངམ་ད་ཕྱགས་སྙིགས་ཅུང་ཅིག་འཐུ་འཐུ་བ་གིས་ཧིང་སངས་ས་གནམ་མེད་ས་མེད་འགྱོ་མི་བཏུབ་པས་ལགས། ད་རྩ་བ་ར་ནི་ནང་ལུ་རྫས་སྦྱོར་འདི་ཚུ་འཛུལ་མི་ལེ་ཤ་ཡོད་པས་ལགས། རང་ཟླ་2པའི་ཚེས་10སྤྱི་ཟླ་3པའི་སྤྱི་ཚེས་28ལུ་ཆུ་ཁ་རྫོང་ཁག་རྒྱབ་ཆུ་རྒེད་འོག་གཡི་རྒྱབ་ཆུ་ལས་སྦྱིན་བདག་ཨམ་པེ་ཌ་དང་བུ་ཚེ་རིང་རྡོ་རྗེ་གཉིས་ཀྱི་འགོ་འདྲེན་ཐོག་ལས་རྒྱབ་ཆུ་དགོན་པའི་ལྷ་ཁང་ནང་ལུ་ལོ་ལྟར་འདི་གི་ཚེས་10གནང་ནི་ཨིནམ་ལས་ཚེས་10ལུ་གཡི་སྒོའི་ཞི་གཡོགཔ་དང་ཚོང་པ་དེ་ལས་མི་སེར་ཚུ་རྒྱབ་ཆུ་དགོན་པའི་ལྷ་ཁང་ནང་ལུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ནག་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ནག་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་140,440སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝར་སི་པེར་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་ བླམ་དང་གཅིག་ལ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I am Pupke. In our main stories tonight, Prime Minister orders strict action on early cordyceps collection and trespassing. Critically endangered white-bellied heron population rises to 31 in Bhutan. And Bhutan archers make history with first ever semi-final finish at Asia Cup World Ranking Tournament. As the cordyceps season nears, the Prime Minister has raised concerns over early collection and illegal entry into the areas. He added that early collection has been reported, along with trespassing and disputes among collectors. So far, offenders have not faced significant penalties. However, the Prime Minister announced today that anyone found violating the rules will be dealt with under the law without exception. The Prime Minister directed Dzongdas and Gups to take accountability for monitoring the collection. Local leaders have been asked to prepare lists of households that have already left or are planning to leave for collection. Prime Minister added that a verification will be conducted to cross-check the lists against the records provided by local authorities. Any discrepancies could lead to action against local leaders. There is an existing act governing the collection of cordyceps with clear rules and regulations. Any collection through corrupt practices is punishable under the law. First, it is important to raise awareness about these rules. To achieve this, the Home Ministry and its departments will conduct meetings in the concerned gewogs to inform people about the do's and don'ts as well as the penalties for violations. Communities are being urged to play a direct role in monitoring. Residents have been asked to document any instances of trespassing. These reports will be forwarded to the police for verification and follow-up. To encourage reporting, the government will reward individuals who provide information anonymously. The Prime Minister stressed that deploying army is not the solution, highlighting that community vigilance and accountability are key to ensuring a safe and sustainable harvest. In line with this, the Department of Forests and Park Services has been instructed to install cameras along collection routes to monitor activity during the harvest season. Cordyceps collection in the country usually starts around May and lasts for a month. The Forest and Nature Conservation Rules and Regulations allows people to collect during this period, excluding travel time and only within their own gewog. Samten Dolkar, BBS News. The case alleging the Home Minister of rape now remains closed. The Office of the Attorney General dropped the case, citing delayed reporting and absence of timely medical examination. The case first surfaced towards the end of last year when a woman accused the minister of the offence. The matter attracted considerable attention, including widespread discussion on social media. According to sources, the OAG dropped the case within 18 days of receiving it from the police in January. Sources indicate that the absence of a timely medical examination significantly weakened the case, as the complaint was lodged more than a year after the alleged incident. Further, the affair was consensual. Combined with gaps in the chain of evidence, these factors made it difficult to substantiate the claims. The case originated when a woman filed a complaint with the police accusing the minister's wife of verbal harassment. The woman alleged that the harassment was connected to a reported affair between herself and the minister. Sources state that the complaint against the minister's wife was seen as a reasonable reaction to the personal circumstances surrounding the alleged affair, reportedly supported by evidence. The woman subsequently withdrew the complaint. However, a month later, she filed a separate complaint accusing the Home Minister of rape. BBS also learned that the case was referred to the Office of the Attorney General after the woman raised concerns about the police operating under the Home Ministry, which could potentially compromise the course of investigation. Bhutan is stepping up its preparedness for health emergencies. The Ministry of Health is training officials and running a simulation in Paro to test how the Health Emergency Operations Center functions during a crisis. Health officials and emergency responders were trained on emergency management, coordination, and information sharing systems. They also identify gaps in coordination, communication, and overall response. Once you do a simulation, the advantage is you can see how well the plan went. You can also see how the procedures went. And then the participants will also be able to identify the positives, the pluses, where some course correction actions are required. So you can see how well the plan and the procedures worked in that particular emergency. The Ministry of Health is leading the training to assess how the Health Emergency Operations Center functions during a crisis. The center serves as the country's main coordination hub for public health emergencies. In recent years, Bhutan has faced several public health challenges. The COVID-19 pandemic required lockdowns, mass vaccination, and close coordination, while outbreaks of dengue and other mosquito-borne diseases highlighted the need for stronger surveillance and faster response. Officials say managing such emergencies requires coordination beyond the health sector. Agencies responsible for disaster management, security, border control, and public information all play a role. Emergencies begin and end in communities. So while we sometimes prepare the national level, the subnational capacities can vary quite a bit. So you really have to see how you can strengthen all the capacity across the country at subnational level, because your strength is as strong as your weakest point. Officials say the findings from the exercise will help refine procedures and strengthen Bhutan's preparedness. With this training, we are planning to test our standard operating procedure for activation, operation and deactivation of Health Emergency Operation Center. And so, when we have all these documents readily available and applicable, with trained personnel, I think the response will be more smooth and the command will be all all clear when we respond to future public health emergencies. With regular training and clearer systems, Bhutan's response to health emergencies is expected to become faster and more effective in the future. For Karma Samten Wangda in Paro, this is Kinzang Lhaden, BBS News. A 36-year-old Lham from Trashigang, a principal at a Lopda in Mongar, died in a motor vehicle accident at Khalangzee in Mongar earlier today. The accident occurred about 10 kilometers from Kurizampa towards Mongar along the East-West Highway. According to sources, he was traveling from Mongar town to Gyalpozhing with another passenger. The passenger sustained minor injuries and is currently under observation. The accident is suspected to have been caused by the driver losing control of the vehicle. The number may be small, yet it's a big achievement. We are talking about this particular species that needs our help more than ever to survive. Yes, we are looking at the white-bellied heron. Its number increased by two this year. Bhutan now has 31 of them. The rise in the number of this bird in the wild may seem minimal, but everything comes into perspective when its estimated global population is just around 60. That means half of them are in Bhutan. It is one of the rarest birds on the planet. We have five individual that's, like, we have raised currently in the conservation breeding center, then 26 that is in the wild. So it's mainly because of a lot, like, the threat mitigation that we have done and also the supports that we have received. Its extremely small population, along with climate change and habitat loss, is reducing successful breeding and survival. The wild population is mostly found in Punatsangchhu and Mangdechhu basins in quiet, forested areas. While the increase in numbers offers hope, conservationists warn that white-bellied heron is still at serious risk of extinction. This is where international experts and researchers play a crucial role as they come together for the second White-Bellied Heron Conference in Thimphu. Their focus remains steadfast to protect the species. We always have some mitigation activities. For instance, for transmission lines, we have, like, we are installing the flight diverters to avoid the collision of the, like, birds with the electric lines. Then in terms of, like, the mitigation of other activities, so we always consult with the government, consult with the stakeholders. Hope now depends on continued conservation efforts and stronger protection of river habitats. It is never too late before these species exist only in books and on the internet. Singye Dema, BBS News. Farmers in Haa are beginning to return to their fields that had been left idle for years due to wildlife damage. A chain link fencing initiative across parts of the district is now protecting hundreds of acres of farmland, allowing farmers to resume cultivation. Agriculture officials say the effort is gradually helping communities reclaim abandoned land and revive agricultural production. Last year, about 39 kilometers of chain link fencing were installed across parts of Haa district. The fencing now protects around 840 acres of farmland and benefits about 330 farming households. Officials say crop damage caused by wildlife has declined significantly in the areas where the fencing has been completed. In Haa, crops are often destroyed by animals such as wild boars, deer, porcupines, and monkeys. Gensa village in Jee Gewog is among the communities benefiting from the fencing. ད་དྲ་མིག་རྐྱབ་ས་ལས་ཏེ་ག་གིས་ལཱ་འབད་ནི་གི་མནོ་བསམ་འདུག་ལགས། ཏེ་དྲ་མིག With fencing in place, people are planning to expand cultivation. Without a fence, wild boars destroy our wheat and carrots, which discourages farmers. The fencing has helped us. ཨ་ནི་སྦེ་སྡོདཔ་མས་ལགས། ཏེ་ད་དྲ་མིག་འདི་གིས་ལེ་ཤ་ཕན་པས་ལགས། If our fields are protected by the chain link fencing, even elderly farmers like me will be encouraged to work more. I'm nearly 70, but I would still be happy to cultivate more land if crops are safe from wild animals. Many farmers are planning to expand potatoes and carrot cultivation. For us, farming is how we make a living and we are ready to work hard. ད་རེས་འདི་འབད་ནི་གི་ནེམ་འདུག་ལགས། Similarly, the new fencing in Balamna Chiwog in Samar Gewog hope to bring abandoned land back into cultivation. ནཱ་ལས་ཕར་འབད་བ་ཅིན་ཧེ་མ་བཟུམ་སྦེ་ར་ཏེ་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀེ་བ་དང་ Our villages are planning to bring abandoned farmland back into cultivation, especially for potatoes and wheat. Everyone is looking forward to it, and installation of the chain link fencing is underway. སེམས་ཤུགས་བསྐྱེད་དེ་གིས་སྦེ་ཏེ་ད་ལྟོ་རྩ་འགེངས་འདི་ར་དྲ་མིག་རོགས་འདི་འགོ་དང་འགོ་བཞིན་པ་ཡོད་ཟེར་ཞུ་དོ་ལགས། With better protection, farmers in the district are expanding potato cultivation, the district's main cash crop, along with wheat and buckwheat. For Karma Samten Wangda in Haa, this is Sangay Chozom, BBS News. The Hindu community of Pemathang Gewog in Samdrup Jongkhar now has a dedicated temple to offer prayers. A new Hindu temple, one of the biggest in Samdrup Choling Dungkhag, was inaugurated on Saturday. With the completion of the temple, residents no longer need to conduct rituals at home or in temporary spaces. Devotees can now gather in one place to observe traditions and perform ceremonies in a more organized and comfortable environment. Now we have a temple and we are very happy. With the support of the Rinpoches and the Gewog, this temple has become a reality. We did not have a proper place before to preserve and promote our religion. Now, with support from the public, we have been able to construct this temple, and we are very grateful. We're very happy. Earlier, we did not have a proper place to worship. This temple was built with contributions from everyone, including the Gewog administration and the public. The temple is expected to serve not only Pemathang Gewog, but also nearby communities from Phuentshogthang and Tashithang Gewogs. The temple was constructed at a cost of 6.1 million ngultrum. The Hindu community in the Gewog contributed fund along with support from Dzongsar Jamyang Khyentse Rinpoche, Dungse Garab Rinpoche and the Pemathang Gewog administration. With the new temple now complete, it fulfills a long-standing need and offers a lasting space for worship and unity within the community. For Kinley Wangchuk in Samdrup Jongkhar, Tashi Dekar, BBS News. Residents of Ura Gewog in Bumthang have been waiting for over a year to access renewable and natural resources services in their community. In the absence of dedicated staff, farmers have to rely on extension officers from other gewogs, often facing delays during times of need. The issue was raised during the recent Dzongkhag Tshogdu. The R&R office in Ura Gewog has remained locked for more than a year. Without any officials occupying the space, even the staff quarters are deteriorating. Farmers in the Gewog largely depend on agriculture and livestock for their livelihoods. However, without extension support, accessing essential agriculture, livestock, and forestry services has become increasingly difficult. We face shortages of inputs like chemicals for potato weeding and delays in installing solar fencing. Since the district administration is far, officials cannot reach us on time when we need them. Having an extension officer in our gewog would make things much easier. With the country's development, more farmers are relying on agriculture and livestock for their income. Despite their hard work, it is very inconvenient when there is no one to provide technical support. We urgently need both agriculture and livestock extension officers. In addition to R&R services, residents are also struggling without a community center operator. With many services now going digital, people face difficulties completing basic tasks. ད་མང་ཤོས་ཅིག་ར་མི་སྡེ་ལྟེ་བ་ནང་འབད་དགོ་པས་ལགས། མི་སྡེ་ལྟེ་བ་འདི། Nowadays, everything has to be done online. From withdrawing cash to filling out forms and even school admissions, we face challenges without proper assistance. གནམ་མེད་ས་མེད་ནང་ལུ་ཡོད་ཟེར་ཞུ་ནི་ཨིན་ལགས། The Gewog administration is now urging authorities to deploy R&R staff and a community center operator at the earliest. According to the district administration, efforts are underway to address the shortage. We are hopeful of recruiting a community center operator soon. We are also in touch with the ministry regarding the extension officers. We cannot leave the Gewog without services, and we are working to resolve the issue as soon as possible. Residents remain hopeful for a quick solution. Ura Gewog, with over 300 households and nearly 2,500 people, depends heavily on potato cultivation and livestock farming. For Thinley Dorji in Bumthang, Sonam Yuden for BBS News. In sports, Bhutan's archery team reached the semi-finals for the first time at the international level. The team is currently competing at the 2026 Asia Cup World Ranking Tournament Stage 1 in Bangkok, Thailand. In the compound men's category, Bhutan's run to the semi-finals included a strong win over second-ranked Kazakhstan in the quarter-finals. Bhutan later lost to Bangladesh in a closely contested semi-final. Bhutan then finished fourth after a close defeat to India in the bronze medal match. ང་བཅས་ཊིམ་གྱི་སྡེ་ཚན་གྱི། Our team got opportunity to compete till the semi-finals and bronze medal match. This is a proud moment for us, and we have also gained confidence and inspiration. Moreover, we have gained courage as we can perform better than this in the future. We also got courage to perform well in the individual elimination round. We are thankful to the Bhutan Olympic Committee, Bhutan Archery Federation, coaches and the management. འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། In the recurve category, Bhutan's men's team exited after a tight match against Mongolia. Qualification ནང་ཅིག། I was not able to perform well in the qualification round as I expected. In the individual and team events, I was able to perform as expected. After returning to Bhutan, I will improve my training more. Training is very important. ཊེ་ནིང་ནང་ཅིག་མངམ་འབད་འོང་ཟེར་ཞུ་དོ། In the individual event, Kezang Norbu lost to his opponent from Singapore, while Tandin Dorji went down 145 to 141 against his opponent from Thailand. In the compound mixed team event, Bhutan will face Singapore in the opening round tomorrow. Nearly 200 archers from 20 countries are taking part in the tournament that ends on Friday. For Karma Wangdi, this is Kinzang Lhaden, BBS News. A recap of our main stories. Prime Minister orders strict action on early cordyceps collection and trespassing. Critically endangered white-bellied heron population rises to 31 in Bhutan. And Bhutan archers make history with first ever semi-final finish at Asia Cup World Ranking Tournament. In the weather forecast, mostly cloudy weather with light rain is expected tomorrow. And on Friday and Saturday, mostly cloudy to cloudy weather with light to moderate rainfall is expected across the country. Light snowfall is also expected in the high altitude areas and passes, and isolated areas may experience thunderstorms with gusty winds during the next three days. This brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The State Mining Corporation Limited announces vacancies for the post of one transport assistant, three light vehicle drivers and two stockyard attenders. Interested candidates fulfilling the set criteria may submit their applications online along with the relevant documents within 9th of April 2026. To apply online, please visit their website and click the link http://thegateway.bt/index. For further details, please call 77319381 during office hours. The Bhutan Lottery Limited notifies the general public that the live draw for the spring special bumper has been rescheduled. Originally planned for 31st March 2026, 7 p.m. onwards, the draw will now take place on 2nd April 2026. The event will be conducted live from Kaza Drom, Paro, and will be broadcast nationwide on BBS 2 starting from 8:30 p.m. onwards. This change has been made to enhance the overall experience and excitement, as the new date coincides with the final day of the vibrant Paro Tshechu. The last day, marked by sacred Thongdrel display, draws large gatherings of Bhutanese and international visitors. Hosting the draw at Kaza Drom during this time will allow both attendees and viewers to enjoy a livelier and more festive atmosphere. With the additional time, Bhutan Lottery Limited encourages everyone to secure your tickets before the draw begins. Everyone is warmly invited to join the event in person at Kaza Drom after receiving blessings from the Throngdrel or to watch the live broadcast on BBS 2. Tickets are available at the nearest sales counters, and details of authorized sellers can be found at corporate.bll.bt. You can also walk in to our stall at the Paro Tshechu celebration ground to purchase your tickets. For further information, call toll-free number 2025 or WhatsApp at 17813147 or 17908137. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. The College of Natural Resources, Lobesa, informs that admissions are now open for the MSc in Sustainable Mountain Agriculture for the July 2026 intake. Interested applicants may apply within 8th May 2026. For detailed eligibility criteria and the application process, please visit link below or contact Ms. Sonam Gaki, Program Leader, at 77333184 or email at sgaki.cnr@rub.edu.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Telecom Limited invites e-bids from eligible firms for the supply of power spares. The e-bids must be submitted online on April 2, 2026 before 11 a.m. and it will be opened on the same day at 2 p.m. For detailed information, please visit www.tender.bt or contact at procurement@bt.bt. The Department of Law and Order, Ministry of Home Affairs will be conducting a blaster training from 13th April to 22nd April 2026 in Phuentsholing Chhukha for 35 participants on a first come, first served basis. Interested individuals are requested to register on or before 9th April 2026 by submitting the required documents to the Department of Law and Order, Ministry of Home Affairs, Tashiyong. Documents required: Class 10 mark sheet, copy of citizenship identity card, valid security clearance certificate. For further information or registration, please contact Mr. Tenzin Dorji, 77854630. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་ an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བཙན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་མི་བཏུབ་ལགས། ཕམ་གིས་བང་སོང་སོང་སླབ། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏེ་རོགས་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁར་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏེ་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲོ་འགྲོ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་ཙི་སྦེ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མོ་མེན་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལུ་གཡུས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལུ་ཨ་ནཱ་གི་འདི་ཀ་བི། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་དེ་གིས་མཐའམ་བདའ་སྟེ་ For irrigation. ནཱ་ལས་ཨ་ནཱ་ལྕང་ལས་སུ་དེ་ཏེ་ཡར་ལས་མར་ཆུ་དེ་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་སོང་མས་སོ། ཏེ་ང་བཅས་ཡར་གད་པ་ཏོ་རྐྱབ་མི་ཚུ་དེ་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་དེ་ར་སྒུག་འབག་དགོ་ལགས། ཏེ་ན་ཧིང་དེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་སྦེ་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the Tsachu River. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section BBS latest by 31st March 2026. The detailed terms of reference can be downloaded from our website www.bbs.bt. For further clarification, please contact the HR section at 322600. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. Kuzuzangpo, this is the English news segment of the BBS. I am Pupke. In our main stories tonight, Prime Minister orders strict action on early cordyceps collection and trespassing. Critically endangered white-bellied heron population rises to 31 in Bhutan. And Bhutan archers make history with first ever semi-final finish at Asia Cup World Ranking Tournament. As the cordyceps season nears, the Prime Minister has raised concerns over early collection and illegal entry into the areas. He added that early collection has been reported, along with trespassing and disputes among collectors. So far, offenders have not faced significant penalties. However, the Prime Minister announced today that anyone found violating the rules will be dealt with under the law without exception. The Prime Minister directed Dzongdas and Gups to take accountability for monitoring the collection. Local leaders have been asked to prepare lists of households that have already left or are planning to leave for collection. Prime Minister added that a verification will be conducted to cross-check the lists against the records provided by local authorities. Any discrepancies could lead to action against local leaders. There is an existing act governing the collection of cordyceps with clear rules and regulations. Any collection through corrupt practices is punishable under the law. First, it is important to raise awareness about these rules. To achieve this, the Home Ministry and its departments will conduct meetings in the concerned gewogs to inform people about the do's and don'ts as well as the penalties for violations. Communities are being urged to play a direct role in monitoring. Residents have been asked to document any instances of trespassing. These reports will be forwarded to the police for verification and follow-up. To encourage reporting, the government will reward individuals who provide information anonymously. The Prime Minister stressed that deploying army is not the solution, highlighting that community vigilance and accountability are key to ensuring a safe and sustainable harvest. In line with this, the Department of Forests and Park Services has been instructed to install cameras along collection routes to monitor activity during the harvest season. Cordyceps collection in the country usually starts around May and lasts for a month. The Forest and Nature Conservation Rules and Regulations allows people to collect during this period, excluding travel time and only within their own gewog. Samten Dolkar, BBS News. The case alleging the Home Minister of rape now remains closed. The Office of the Attorney General dropped the case, citing delayed reporting and absence of timely medical examination. The case first surfaced towards the end of last year when a woman accused the minister of the offence. The matter attracted considerable attention, including widespread discussion on social media. According to sources, the OAG dropped the case within 18 days of receiving it from the police in January. Sources indicate that the absence of a timely medical examination significantly weakened the case, as the complaint was lodged more than a year after the alleged incident. Further, the affair was consensual. Combined with gaps in the chain of evidence, these factors made it difficult to substantiate the claims. The case originated when a woman filed a complaint with the police accusing the minister's wife of verbal harassment. The woman alleged that the harassment was connected to a reported affair between herself and the minister. Sources state that the complaint against the minister's wife was seen as a reasonable reaction to the personal circumstances surrounding the alleged affair, reportedly supported by evidence. The woman subsequently withdrew the complaint. However, a month later, she filed a separate complaint accusing the Home Minister of rape. BBS also learned that the case was referred to the Office of the Attorney General after the woman raised concerns about the police operating under the Home Ministry, which could potentially compromise the course of investigation. Bhutan is stepping up its preparedness for health emergencies. The Ministry of Health is training officials and running a simulation in Paro to test how the Health Emergency Operations Center functions during a crisis. Health officials and emergency responders were trained on emergency management, coordination, and information sharing systems. They also identify gaps in coordination, communication, and overall response. Once you do a simulation, the advantage is you can see how well the plan went. You can also see how the procedures went. And then the participants will also be able to identify the positives, the pluses, where some course correction actions are required. So you can see how well the plan and the procedures worked in that particular emergency. The Ministry of Health is leading the training to assess how the Health Emergency Operations Center functions during a crisis. The center serves as the country's main coordination hub for public health emergencies. In recent years, Bhutan has faced several public health challenges. The COVID-19 pandemic required lockdowns, mass vaccination, and close coordination, while outbreaks of dengue and other mosquito-borne diseases highlighted the need for stronger surveillance and faster response. Officials say managing such emergencies requires coordination beyond the health sector. Agencies responsible for disaster management, security, border control, and public information all play a role. Emergencies begin and end in communities. So while we sometimes prepare the national level, the subnational capacities can vary quite a bit. So you really have to see how you can strengthen all the capacity across the country at subnational level, because your strength is as strong as your weakest point. Officials say the findings from the exercise will help refine procedures and strengthen Bhutan's preparedness. With this training, we are planning to test our standard operating procedure for activation, operation and deactivation of Health Emergency Operation Center. And so when we have all these documents readily available and applicable with trained personnel, I think the response will be more smooth and the command will be all clear when we respond to future public health emergencies. With regular training and clearer systems, Bhutan's response to health emergencies is expected to become faster and more effective in the future. For Karma Samten Wangda in Paro, this is Kinzang Lhaden, BBS News. A 36-year-old Lam from Trashigang, a principal at a Lopda in Mongar, died in a motor vehicle accident at Khalangzee in Mongar earlier today. The accident occurred about 10 kilometers from Kurizampa towards Mongar along the East-West Highway. According to sources, he was traveling from Mongar town to Gyalpozhing with another passenger. The passenger sustained minor injuries and is currently under observation. The accident is suspected to have been caused by the driver losing control of the vehicle. The number may be small, yet it's a big achievement. We are talking about this particular species that needs our help more than ever to survive. Yes, we are looking at the white-bellied heron. Its number increased by two this year. Bhutan now has 31 of them. The rise in the number of this bird in the wild may seem minimal, but everything comes into perspective when its estimated global population is just around 60. That means half of them are in Bhutan. It is one of the rarest birds on the planet. We have five individual that's, like, we have raised currently in the conservation breeding center, then 26 that is in the wild. So it's mainly because of like the threat mitigation that we have done and also the supports that we have received. Its extremely small population, along with climate change and habitat loss, is reducing successful breeding and survival. The wild population is mostly found in Punatsangchhu and Mangdechhu basins in quiet, forested areas. While the increase in numbers offers hope, conservationists warn that white-bellied heron is still at serious risk of extinction. This is where international experts and researchers play a crucial role as they come together for the second White-bellied Heron Conference in Thimphu. Their focus remains steadfast to protect the species. We always have some mitigation activities. For instance, for transmission lines, we have, like, we are installing the flight diverters to avoid the collision of the, like, birds with the electric lines. Then in terms of, like, the mitigation of other activities, so we always consult with the government, consult with the stakeholders. Hope now depends on continued conservation efforts and stronger protection of river habitats. It is never too late before these species exist only in books and on the internet. Singye Dema, BBS News. Farmers in Haa are beginning to return to their fields that had been left idle for years due to wildlife damage. A chain link fencing initiative across parts of the district is now protecting hundreds of acres of farmland, allowing farmers to resume cultivation. Agriculture officials say the effort is gradually helping communities reclaim abandoned land and revive agricultural production. Last year, about 39 kilometers of chain link fencing were installed across parts of Haa district. The fencing now protects around 840 acres of farmland and benefits about 330 farming households. Officials say crop damage caused by wildlife has declined significantly in the areas where the fencing has been completed. In Haa, crops are often destroyed by animals such as wild boars, deer, porcupines, and monkeys. Gensa village in Jee Gewog is among the communities benefiting from the fencing. ད་དྲ་མིག་རྐྱབ་ས་ལས་ཏེ་ག་གིས་ལཱ་འབད་ནི་གི་མནོ་བསམ་འདུག་ལགས། ཏེ་དྲ་མིག With fencing in place, people are planning to expand cultivation. Without a fence, wild boars destroy our wheat and carrots, which discourages farmers. The fencing has helped us. ཨ་ནི་སྦེ་སྡོདཔ་མས་ལགས། ཏེ་ད་དྲ་མིག་འདི་གིས་ལེ་ཤ་ཕན་པས་ལགས། If our fields are protected by the chain link fencing, even elderly farmers like me will be encouraged to work more. I'm nearly 70, but I would still be happy to cultivate more land if crops are safe from wild animals. Many farmers are planning to expand potatoes and carrot cultivation. For us, farming is how we make a living, and we are ready to work hard. Similarly, the new fencing in Balamna Gewog in Samar Gewog hope to bring abandoned land back into cultivation. ནཱ་ལས་ཕར་འབད་བ་ཅིན་ཧེ་མ་བཟུམ་སྦེ་ར་ཏེ་ད་ང་བཅས་ར་སོ་ནམ་གྱི་ཐོན་སྐྱེད་ཀེ་བ་དང་Our villages are planning to bring abandoned farmland back into cultivation, especially for potatoes and wheat. Everyone is looking forward to it, and installation of the chain link fencing is underway. སེམས་ཤུགས་བསྐྱེད་དེ་གིས་སྦེ་ཏེ་ད་ལྟོ་རྩ་འགེངས་འདི་ར་དྲ་མིག་རོགས་འདི་འགོ་དང་འགོ་བཞིན་པ་ཡོད་ཟེར་ཞུ་དོ་ལགས། With better protection, farmers in the district are expanding potato cultivation, the district's main cash crop, along with wheat and buckwheat. For Karma Samten Wangda in Haa, this is Sangay Chozom, BBS News. The Hindu community of Pemathang Gewog in Samdrup Jongkhar now has a dedicated temple to offer prayers. A new Hindu temple, one of the biggest in Samdrup Choling Dungkhag, was inaugurated on Saturday. With the completion of the temple, residents no longer need to conduct rituals at home or in temporary spaces. Devotees can now gather in one place to observe traditions and perform ceremonies in a more organized and comfortable environment. Now we have a temple and we are very happy with the support of the Rinpoches and the Gewog. This temple has become a reality. We did not have a proper place before to preserve and promote our religion. Now, with support from the public, we have been able to construct this temple, and we are very grateful. We're very happy. Earlier, we did not have a proper place to worship. This temple was built with contributions from everyone, including the Gewog administration and the public. The temple is expected to serve not only Pemathang Gewog, but also nearby communities from Phuentshogthang and Tashithang Gewogs. The temple was constructed at a cost of 6.1 million ngultrum. The Hindu community in the Gewog contributed fund along with support from Dzongsar Jamyang Khyentse Rinpoche, Dungse Garab Rinpoche and the Pemathang Gewog administration. With the new temple now complete, it fulfills a long-standing need and offers a lasting space for worship and unity within the community. For Kinley Wangchuk in Samdrup Jongkhar, Tashi Dekar, BBS News. Residents of Ura Gewog in Bumthang have been waiting for over a year to access renewable and natural resources services in their community. In the absence of dedicated staff, farmers have to rely on extension officers from other gewogs, often facing delays during times of need. The issue was raised during the recent Dzongkhag Tshogdu. The R&R office in Ura Gewog has remained locked for more than a year. Without any officials occupying the space, even the staff quarters are deteriorating. Farmers in the Gewog largely depend on agriculture and livestock for their livelihoods. However, without extension support, accessing essential agriculture, livestock, and forestry services has become increasingly difficult. We face shortages of inputs like chemicals for potato weeding and delays in installing solar fencing. Since the district administration is far, officials cannot reach us on time when we need them. Having an extension officer in our gewog would make things much easier. With the country's development, more farmers are relying on agriculture and livestock for their income. Despite their hard work, it is very inconvenient when there is no one to provide technical support. We urgently need both agriculture and livestock extension officers. In addition to R&R services, residents are also struggling without a community center operator. With many services now going digital, people face difficulties completing basic tasks. ད་མང་ཤོས་ཅིག་ར་མི་སྡེ་ལྟེ་བ་ནང་འབད་དགོ་པས་ལགས། མི་སྡེ་ལྟེ་བ་འདི། Nowadays, everything has to be done online. From withdrawing cash to filling out forms and even school admissions, we face challenges without proper assistance. གནམ་མེད་ས་མེད་ནང་ལུ་ཡོད་ཟེར་ཞུ་ནི་ཨིན་ལགས། The Gewog administration is now urging authorities to deploy R&R staff and a community center operator at the earliest. According to the district administration, efforts are underway to address the shortage. We are hopeful of recruiting a community center operator soon. We are also in touch with the ministry regarding the extension officers. We cannot leave the Gewog without services, and we are working to resolve the issue as soon as possible. Residents remain hopeful for a quick solution. Ura Gewog, with over 300 households and nearly 2,500 people, depends heavily on potato cultivation and livestock farming. For Thinley Dorji in Bumthang, Sonam Yuden for BBS News. In sports, Bhutan's archery team reached the semi-finals for the first time at the international level. The team is currently competing at the 2026 Asia Cup World Ranking Tournament Stage 1 in Bangkok, Thailand. In the compound men's category, Bhutan's run to the semi-finals included a strong win over second-ranked Kazakhstan in the quarter-finals. Bhutan later lost to Bangladesh in a closely contested semi-final. Bhutan then finished fourth after a close defeat to India in the bronze medal match. ང་བཅས་ཊིམ་གྱི་སྡེ་ཚན་གྱི། Our team got opportunity to compete till the semi-finals and bronze medal match. This is a proud moment for us, and we have also gained confidence and inspiration. Moreover, we have gained courage as we can perform better than this in the future. We also got courage to perform well in the individual elimination round. We are thankful to the Bhutan Olympic Committee, Bhutan Archery Federation, coaches and the management. འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། In the recurve category, Bhutan's men's team exited after a tight match against Mongolia. Qualification ནང་ཅིག། I was not able to perform well in the qualification round as I expected. In the individual and team events, I was able to perform as expected. After returning to Bhutan, I will improve my training more. Training is very important. In the individual event, Kezang Norbu lost to his opponent from Singapore, while Tandin Dorji went down 145 to 141 against his opponent from Thailand. In the compound mixed team event, Bhutan will face Singapore in the opening round tomorrow. Nearly 200 archers from 20 countries are taking part in the tournament that ends on Friday. For Karma Wangdi, this is Kinzang Lhaden, BBS News. A recap of our main stories. Prime Minister orders strict action on early cordyceps collection and trespassing. Critically endangered white-bellied heron population rises to 31 in Bhutan. And Bhutan archers make history with first ever semi-final finish at Asia Cup World Ranking Tournament. In the weather forecast, mostly cloudy weather with light rain is expected tomorrow. And on Friday and Saturday, mostly cloudy to cloudy weather with light to moderate rainfall is expected across the country. Light snowfall is also expected in the high altitude areas and passes, and isolated areas may experience thunderstorms with gusty winds during the next three days. This brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section BBS latest by 31st March 2026. The detailed terms of reference can be downloaded from our website www.bbs.bt. For further clarification, please contact the HR section at 322600. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. The Mochu River source lies within the snowy confines of the mystical and mighty Himalayas, covering almost half the area of the Jigmi Dorji National Park. ད་མོ་ཆུ་གི་རྐང་འཁོར་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་དྲག་སྐྱེད་ཏེ་ཚེ་རིང་གངས་ལོ་ཟེར་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ། An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ཏེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་སོང་། སི་ཀུལ་ནང་སོང་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་ལས་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱག་གི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁར་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཨ་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ཨ་ནཱ་ལས་འགྱོ་ས་ཆུ་འདི་མོ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་དེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོ་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ Tsachu River. The State Mining Corporation Limited announces vacancies for the post of one transport assistant, three light vehicle drivers and two stockyard attenders. Interested candidates fulfilling the said criteria may submit their applications online along with the relevant documents within 9th of April 2026. To apply online, please visit their website and click the link http://thegateway.bt/index. For further details, please call 77319381 during office hours. The Bhutan Lottery Limited notifies the general public that the live draw for the spring special bumper has been rescheduled. Originally planned for 31st March 2026, 7 p.m. onwards, the draw will now take place on 2nd April 2026. The event will be conducted live from Kaja Drom, Paro, and will be broadcast nationwide on BBS 2 starting from 8:30 p.m. onwards. This change has been made to enhance the overall experience and excitement, as the new date coincides with the final day of the vibrant Paro Tshechu. The last day, marked by sacred Thongdrel display, draws large gatherings of Bhutanese and international visitors. Hosting the draw at Kaja Drom during this time will allow both attendees and viewers to enjoy a livelier and more festive atmosphere. With the additional time, Bhutan Lottery Limited encourages everyone to secure your tickets before the draw begins. Everyone is warmly invited to join the event in person at Kaja Drom after receiving blessings from the Thongdrel or to watch the live broadcast on BBS 2. Tickets are available at the nearest sales counters, and details of authorized sellers can be found at corporate.bll.bt. You can also walk in to our stall at the Paro Tshechu celebration ground to purchase your tickets. For further information, call toll-free number 2025 or WhatsApp at 17813147 or 17908137. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. The College of Natural Resources, Lobesa, informs that admissions are now open for the MSc in Sustainable Mountain Agriculture for the July 2026 intake. Interested applicants may apply within 8th May 2026. For detailed eligibility criteria and the application process, please visit link below or contact Ms. Sonam Gaki, Program Leader, at 77333184 or email at sgaki.cnr@rub.edu.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Telecom Limited invites e-bids from eligible firms for the supply of power spares. The e-bids must be submitted online on April 2, 2026 before 11 a.m. and it will be opened on the same day at 2 p.m. For detailed information, please visit www.tender.bt or contact at procurement@bt.bt. The Department of Law and Order, Ministry of Home Affairs will be conducting a blaster training from 13th April to 22nd April 2026 in Phuentsholing Chhukha for 35 participants on a first come, first served basis. Interested individuals are requested to register on or before 9th April 2026 by submitting the required documents to the Department of Law and Order, Ministry of Home Affairs, Teshio Dzong. Documents required: Class 10 mark sheet, copy of citizenship identity card, valid security clearance certificate. For further information or registration, please contact Mr. Tenzin Dorji, 77854630.